ཆོས་སྦྱིན་གྱི་ཚལ་ན་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་སྤྲོ་བ་བདེ་ལེགས་ཟེར་ཞུ་དོ། ད་ད་རེས་ཀྱི་ཆོས་བཤད་འཕྲོ་མཐུད་ནང་ལུ་ད་བར་དོ་གི་སྐོར། བར་དོ་ཐོས་གྲོལ་གྱི་སྤྱི་དོན་གྱི་སྐོར་ད་ཞུཝ་ཨིན། དེ་ནང་ལས་སྐྱེ་གནས་བར་དོ་གི་སྐོར་འདི་ལུ། ད་སྐྱེ་གནས་བར་དོ་འདི་ལུ་ང་བཅས་ར་འཆར་ཚུལ་ཅིག་དང་། ད་དེ་གི་སྐབས་ཀྱི་གདམས་ངག་ཉམས་སུ་ལེན་ཚུལ་ཅིག་གཉིས་ཡོདཔ་ད། ཏེ་འཆར་ཚུལ་འདི་དེ་ཚེ་ལས་ཡར་ཞུ་ཚར་ཡི། ད་ནི་སྐྱེ་གནས་བར་དོ་ལུ་ང་བཅས་ར་ཆ་ཁྱབ་ད་འཆར་ཚུལ་ཟེར་ག་ལས་ང་བཅས་ཨའི་ཁོག་པ་ལས་སྐྱེས་ཞིནམ་ལས་མ་ཤི་ཚུན་ཚོད་ཀྱི་བར་ན་ཁོ་ལུ་ང་བཅས་ར་དེ་ནང་ཡོད་མི་གི་ད་མི་གི་རིགས་འདི་ཚུ་ལུ་རང་རང་སོ་སོ་གི་བསམ་འཆར། རང་རང་སོ་སོ་གི་བསམ་འཆར། རང་རང་སོ་སོ་གི་བསམ་འཆར་དང་བསྟུན་པའི་གི་ལཱ་འབད་ཚུལ་མ་འདྲཝ་སོ་སོ་སྦེ་ཡོད་མི་འདི་ཚུ་ལུ་ཏེ་དེ་ལས་ང་བཅས་ར་སྐྱེ་གནས་བར་དོ་གི་འཆར་ཚུལ་ཟེར་མི་འདི་ཨ་ནི། ད་ཨ་ནི་གི་སྐབས་ཀྱི་དེ་ལས་ང་བཅས་ར་ཆ་ཁྱབ་ལ་ལུ་ཅིག་རུང་ཏེ་དེ་ལས་འཆར་སྣང་ལེགས་ཤོམ། ལ་ལུ་ཅིག་བར་ན་སྒོམ། ལ་ལུ་ཅིག་འཆར་སྣང་ཏེ་དེ་ལས་སྐྱོ་དྲགས། དེ་ལུ་བརྟེན་ཏེ་སྦེ་གི་དེ་ལས་འཆར་སྣང་ལེགས་ཤོམ་བྱུང་མི་འདི་ཚུ་ཆ་ཁྱབ་ཏེ་དེ་ལས་གནས་སྐབས་ལྷ་དང་མིའི་བདེ་བ་མཐར་ཐུག་ཏེ་དེ་ལས་སངས་རྒྱས་ཀྱི་གོ་འཕང་ཐོབ་ནི། ཏེ་འཆར་སྣང་སྐྱོ་ཤོས་འབད་མི་འདི་ཚུ་ཆ་ཁྱབ་ཏེ་དེ་ལས་ངན་སོང་ལ་སོགས་པའི་གི་སྡུག་བསྔལ་དཔག་ཏུ་མེད་པ་མྱོང་ནི། ད་མཐོ་རིས་གསུམ་གྱི་བདེ་བ་རེ་ཐོབ་པའི་ས་ཅིག་རུང་དེ་ནང་ལུ་ཡང་དེ་ལས་བདེ་བ་བ་སྡུག་བསྔལ་གཙོ་ཆེ་བ་སྦེ་མྱོང་ནི། ཏེ་ཨ་ནི་ཚུ་ཆ་ཁྱབ་ག་ར་འཆར་ཚུལ་མས་ལགས། ད་འཆར་ཚུལ་ཨ་ནི་འཆར་མི་འདི་ང་བཅས་ར་གིས་ཏིག་ཏིག་ཧ་གོ་ཞིནམ་ལས། ད་སྐྱེ་བ་ཧེ་མའི་འདི་གི་ལཱ་བཟང་ངན་ལུ་བརྟེན་ཞིནམ་ལས་ད་ད་རེས་འདི་ལུ་ད་དེ་ལས་སྟབས་བདེཝ་མ་བདེཝ་ཨ་ནེམ་ཅིག་བྱུང་ནུག། ཡ་ད་ད་རེས་འདི་གིས་དེ་ལས་དོ་རུང་ཧེ་མའི་འདི་བཟུམ་སྦེ་འབད་སྡོད་པ་ཅིན་ད་ང་བཅས་ལུ་ད་དཀའ་ངལ་སྦོམ། རང་གི་སྡུག་བསྔལ་སྦོམ་དོ་རུང་རང་གིས་སྒྲུབ་ནི་མེད་པ་ད། ད་ཨ་ནི་ད་རེས་འདི་གིས་དེ་ལས་ད་ང་བཅས་ཀྱི་འཆར་སྣང་འདི་ག་དེམ་ཅིག་ང་བཅས་ར་གིས་ལག་ལེན་འཐབ་དགོཔ་ཨིན་ན། ད་རེས་འདི་གིས་དེ་ལས་ཁ་ཡར་ལྟ་འགྱོ་ནི་གི་ལམ་འདི་སྒྲུབ་དགོ་པ་ཅིན་ག་དེ་སྦེ་སྒྲུབ་དགོཔ་ཨིན་ན། ད་མར་ལྟ་འགྱོ་ནི་ལམ་འདི་ཏེ་ང་བཅས་ལུ་ག་དེ་སྦེ་སྟོན་ཏེ་གི་སྦེ་དེ་ལས་བྱུང་བྱུངམ་ཨིན་ན། ཨ་ནི་ཚུ་ཧ་གོ་ཚར་བའི་གི་ཤུལ་མ་ལུ་དེ་ལས་མར་ལྟ་འགྱོ་ནི་གི་ལམ་འདི་བཀག་ཞིནམ་ལས་ཡར་ལྟ་འགྱོ་ནི་གི་ལམ་འཚོལ་ཏེ་གི་སྦེ་དེ་ལས་ཨ་ནི་ང་བཅས་ར་གི་སེམས་ཁར་བསྐྱེད་དེ་གི་སྦེ་ཏེ་ལག་ལེན་འཐབ་ལཱ་འབད་འགྱོ་ནི་གི་ཐབས་ཚུལ་མ་འདྲཝ་ལེ་ཤ་ཅིག་སྟོན་མི་འདི་ལུ་སྐྱེ་གནས་བར་དོ་གི་གདམས་ངག་ཉམས་སུ་ལེན་ཚུལ་ཟེར་སླབ་ཨིན། དཔེ་ཅིག་བཞག་པ་ཅིན་ང་བཅས་ར་བཞེས་སྒོ་ནང་ལུ་དུག་ཅིག་ཚུད་སོང་པ་ཅིན་ཏེ་དུག་ཨིནམ་མ་ཤེས་པར་ཟ་ད་པ་ཅིན་ཏེ་རང་ལུ་ཉེན་ཁ་ག་དེམ་ཅིག་ཡོད་ག། ཏེ་དེ་ལས་དེ་ནང་ལུ་དུག་ཡོདཔ་ཤེས། ཏེ་དུག་ཡོདཔ་ཤེས་པ་ཨིན་མི་བཏུབ་པས། དེ་ལས་ང་བཅས་ར་འོ་ནི་ད་དུག་འདི་གིས་རང་ལུ་མ་གནོད་པར་ད་རང་ལུ་ཚེ་སྲོག་ལུ་བར་ཆད་མ་རྐྱབ་པར་འོང་ནི་གི་ཐབས་ལམ་འདི་དེ་ལས་ག་དེ་སྦེ་འབད་དགོཔ་ཨིན་ན། དུག་འདི་ག་དེ་སྦེ་སྤང་དགོཔ་ཨིན་ན། དེ་ལས་ཨ་ནི་ཤེས་དགོ་དོ་བཟུམ་སྦེ་ཞིནམ་ལས་ཏེ་ང་བཅས་ར་ཆ་ཁྱབ་ཀྱིས་དེ་ལས་ང་བཅས་འཁོར་བ་འཁྱམས་དགོ་པའི་གི་རྒྱུ་རྐྱེན་འདི་ག་ཅི་ཨིན་ན། དེ་ལས་ཐར་པ་དང་ཐམས་ཅད་མཁྱེན་པའི་གི་གོ་འཕང་ཐོབ་པའི་གི་རྒྱུ་རྐྱེན་འདི་ག་ཅི་ཨིན་ན། ཨ་ནི་ཧ་གོ་ཚར་བའི་གི་ཤུལ་མ་ལུ་ཏེ་ང་བཅས་ར་ཆ་ཁྱབ་ཀྱིས་ཐར་པ་དང་ཐམས་ཅད་མཁྱེན་པའི་གི་གོ་འཕང་ཐོབ་ནི་གི་ལམ་འདི་ལུ་དེ་ལས་བརྩོན་ཤུགས་བསྐྱེད་དེ་གི་སྦེ་ཏེ་ལག་ལེན་འཐབ་འགྱོ་བ་ཅིན་ཏེ་ང་བཅས་ར་གིས་དུག་འདི་གནོད་པ་ཨིནམ་ཤེས་ཞིནམ་ལས་དུག་འདི་སྤང་དོ་བཟུམ་སྦེ་ཏེ་ང་བཅས་འཁོར་བ་འཁྱམས་པའི་གི་རྒྱུ་རྐྱེན་འདི་ང་བཅས་ར་གིས་ཧ་གོ། ད་ཨ་ནི་འཁོར་བ་འཁྱམས་པའི་གི་རྒྱུ་རྐྱེན་འདི་ཧ་གོ་ཚར་བའི་གི་ཤུལ་མ་ལུ་ཨ་ནི་འཁོར་བ་ནང་སྐྱེ་བའི་གི་རྒྱུ་ངོ་མ་འདི་ངོས་འཛིན་འབད་ཞིནམ་ལས་ཨ་ནི་སྤང་ནི་གི་ཐབས་ལམ་འདི་ང་བཅས་ར་གིས་ཁ་ཙམ་ཚིག་ཙམ་མ་ཡིན་པར་ལག་ལེན་ངོ་མ་སྦེ་འཐབ་འགྱོ་མི་འདི་ལུ་ཏེ་སྐྱེ་གནས་བར་དོའི་གདམས་ངག་སྒོམ་ཚུལ་ཟེར་མི་འདི་ཨིན་ལགས། ད་ཨ་ནི་འབདཝ་ད་ང་བཅས་ད་སྐྱེ་གནས་བར་དོ་འདི་ལུ་ད་སྐྱེ་གནས་བར་དོ་ནང་གནས་སྡོད་མི་གི་འགྲོ་བ་རིགས་དྲུག་གི་སེམས་ཅན་མ་ཧེ་ཟེར་ཅིག་འདུག། ཨ་ནི་གི་ནང་ཁོངས་ནང་ལས་ཨ་ནི་སྐྱེ་གནས་བར་དོ་གི་གནས་སྐབས་ནང་ལུ་ཡར་དང་མར་འགྱོ་ནི་གི་ལམ་འདི་ཧ་གོ་ཞིནམ་ལས་མར་ལྟ་འགྱོ་ནི་གི་ལམ་འདི་བཀག། ཡར་ལྟ་འགྱོ་ནི་གི་ལམ་འདི་སྒོ་ཕྱེ་སྟེ་གི་སྦེ་འགྱོ་ཚུགས་མི་འདི་ང་བཅས་སྤྱིར་ལྷ་དང་མི་དེའི་ནང་ཁོངས་ནང་གཙོ་བོ་འདི་ང་བཅས་མི་འདི་ཨིན། ལྷ་ལས་ལྷག་པའི་ལུས་ཟེར། དེའི་ནང་ཁོངས་ནང་ལས་ང་བཅས་ར་ད་རེས་ཤ་ར་ཆ་ཁྱབ་བཟུམ་སྦེ་དེ་ལས་ཆོས་ལུ་དད་པ་ཡོད། བླ་མ་དགེ་བའི་བཤེས་གཉེན་ལུ་བསྟེན། རང་གི་དགེ་བ་སྒྲུབ་ཡོད་མི་དལ་འབྱོར་གྱི་ཆོས་18་དང་ལྡན་མི་ཆ་ཁྱབ་ཨིན། ཨ་ནི་ང་བཅས་ར་ ང་བཟུམ་ཅིག་གིས་ཤེས་མི་གི་ཆོས་འདི་ཨིན་ས་ཅི་རུང་ད་ང་ཆོས་པ་ཉམ་ཆུང་ཅིག་རོགས་བཟུམ་མའི་གི་ཤེས་ཡོན་སྦོམ་མེད། ང་ག་ནི་ཡང་མི་ཤེས། ཨིན་ཏེ་ར་འབད་ས་ཅི་རུང་ང་གིས་ཅི་ཤེས་ག་ཤེས་ཅིག་རྩ་འགེངས་ཏེ་གི་སྦེ་ཁྱེད་ལུ་ཞུ་མི་འདི་ཁྱེད་ཆ་ཁྱབ་ཀྱིས་དེ་ལས་ཏེ་ཨ་ནི་རང་གི་ནད་གཞི་ཀེན་སར་ལུ་ཕན་མི་གི་སྨན་ཅིག་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་རང་གིས་ཐོབ་ཞིན་ན་འབད་བ་ཅིན་ག་དེམ་ཅིག་དགའ་ཚོར་འོང་། ཨ་ནི་བཟུམ་ཅིག་སྦེ་གི་ཐུགས་བཞེད་གནང་ཞིན་ན་ཏེ་ཉམས་སུ་ལེན་དགོཔ་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཡོད། ད་རེས་གོ་སྐབས་ཨ་ནི་བཟུམ་ཅིག་ཐོབ་པའི་གི་གནས་སྐབས་ནང་ལུ་ཡང་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ཁྱོད་ཀྱིས་བྱང་ཆུབ་སེམས་དཔའི་གི་མངའ་འོག་ལུ་སྐྱེས། སྐྱེས་བུ་དམ་པ་མ་རབས་དང་ཞལ་མཇལ། བླང་དོར་གྱི་གནས་ཧ་གོ་ཡི་གི་གདམས་ངག་འདི་ཚུ་ང་བཅས་ར་གིས་གོ། རང་ལུ་འབད་ས་ཅི་རུང་ཏེ་དེ་ལས་ཆོས་ཉམས་སུ་ལེན་པའི་གི་དད་པ་ཡང་ཡོད། གོ་སྐབས་ཡང་ཐོབ་པའི་དུས་སུ་ལུ་ཏེ་ང་བཅས་ར་ཆ་ཁྱབ་ཀྱིས་བརྩོན་པ་མ་བསྐྱེད་པ་ཅིན་དད་པ་ཡོད་རུང་དོ་རུང་ཆོས་འདི་སྒྲུབ་མ་ཚུགས་པ་ཅིན་ཏེ་དོན་དག་མེད། ད་ཨ་ནི་འབད་ནི་འདི་གིས་སྐྱེ་གནས་བར་དོ་གི་གདམས་ངག་ཉམས་སུ་ལེན་ཚུལ་འདི་བར་དོ་གཞན་ག་ར་བ་ཁག་ཆེ་ཤོས་འདི་ཨ་ནི་ནང་ལུ་ཐུག་སྡོད་པས། དེ་ལས་ང་བཅས་ར་ད་ཨ་ནི་འབད་ནི་འདི་གིས་ད་ཡ་སྐྱེ་གནས་བར་དོ་གི་གདམས་ངག་འདི་ག་དེ་སྦེ་སྒོམ་དགོཔ་ཟེར་བ་ཅིན་དང་པ་དང་པ་ར་ག་ཅི་འབད་དགོཔ་ཟེར་བ་ཅིན་ད་མི་ལུས་ཐོབ་ཚར་ཡི་ང་བཅས་སྨོ་ཤིག། ད་ང་བཅས་མཐུན་རྐྱེན་འབྱོར་པ་ཕུན་སུམ་ཚོགས་ཚར་ཡི། ད་བླ་མ་དགེ་བའི་བཤེས་གཉེན་ཚུ་ནི་བཞུགས་ནུག། གདམས་ངག་འདི་ཚུ་དམ་པའི་ཆོས་འདི་ཚུ་ང་བཅས་རའི་གི་རྒྱལ་ཁབ་ཆུང་ཀུ་ཅིག་འདི་ནང་ལུ་ད་མ་གི་ཉན་ཐོས་ཀྱི་ཐེག་པ་ལས་འགོ་བཟུང་སྟེ་གི་སྦེ་ཡར་གྱི་གསང་སྔགས་རྣལ་འབྱོར་བླ་མེད་ཀྱི་བར་ན་ཀོ་གི་ཆོས་འདི་ཚུ་ང་བཅས་ར་གིས་ག་ཅི་ཉམས་སུ་ལེན་དགོ་ས་ཅི་རུང་ད་དེ་གི་སྦེ་འདུག། ད་ཨ་ནི་འབདཝ་ད་ལུ་ད་དེ་ནང་ལུ་ཁག་ཆེ་ཤོས་ཆེ་ཤོས་དང་པ་དང་པ་ར་ག་ཅི་དགོཔ་ཟེར་བ་ཅིན་བླ་མ་མཚན་ཉིད་དང་ལྡན་པ་ཅིག་འཚོལ་དགོ་ཟེར་མས། བླ་མ་བླ་མ་སྨ་རེ། ད་བླ་མ་ཟེརཝ་ད་ལུ་ང་བཅས་ར་གི་ད་བླ་མ་ལེ་ཤ་ཡོད་སྨོ། ག་ར་གིས་མཇལ་ས་ཨིན། ད་ང་བཅས་ར་ཆོས་ལྡན་གྱི་རྒྱལ་ཁབ་ནང་མེད་ནི་དེ་གིས་ལེ་ཤ་ཡོད། ཡོདཔ་ད་ལུ་རང་ལུ་ཕན་ཐོགས་མི་གི་བླམ་ཅིག་དགོ་པས། དེ་ལས་ད་ཕན་ཐོགས་གོ་ས་ཡོད་མི་ཅིག་གིས་བཏུབ་ཨིན་ན་ཟེར་བ་ཅིན་གོ་ས་ཡོད་མི་ཅིག་གིས་ཡང་མི་བཏུབ། རྒྱུ་ཡོད་མི་གིས་ཡང་མི་བཏུབ། གཟི་བརྗིད་ཡོད་མི་གིས་ཡང་མི་བཏུབ། བཤད་པ་བཏང་ཤེས་མི་གིས་ཡང་མི་བཏུབ། ད་ཐབས་མཁས་དྲགས་ཀྱིས་ཡང་མི་བཏུབ། འཁོར་མང་དྲགས་ཀྱིས་ཡང་མི་བཏུབ། ཁོ་སྙན་གྲགས་ཆེ་དྲགས་ཀྱིས་ཡང་མི་བཏུབ། མཚན་ཉིད་དང་ལྡན་པ། འོ་ད་བླ་མའི་མཚན་ཉིད་འདི་མདོ་རྒྱུད་བསྟན་བཅོས་ཚུ་གི་ནང་ཁོངས་ནང་ལས་མ་ཧུད་ཟེར་གསུངས་ཡོད། ཡོད་དེ་ར་འབད་ས་ཅི་རུང་དེ་ལས་ང་བཅས་ར་མདོར་ཚུར་བསྡུ་བ་ཅིན་དེ་ལས་རྟོགས་པས་བདག་རྒྱུད་གྲོལ་བ་ཟེར། ཐུགས་རྗེས་གཞན་རྒྱུད་གྲོལ་བ་ཟེར། རྟེན་འབྲེལ་ཐབས་ལ་མཁས་པ་ཟེར། འབྲེལ་ཚད་དོན་དང་ལྡན་པ་ཟེར། ད་མ་གཞི་མ་ལས་ཐོས་བསམ་སྒོམ་གསུམ་གྱི་ཡོན་ཏན་རིམ་པ་བཞིན་དུ་བླ་མ་འདི་ཁོ་ར་གིས་འབད་ས་ཅི་རུང་ཉམས་སུ་ལེན་ཏེ་གི་སྦེ་ཏེ་དེའི་དོན་རྟོགས་ཏེ་གི་སྦེ་དོན་ངོ་མ་ལུ་ང་བཅས་ར་གི་སེམས་ཀྱི་གནས་ལུགས་ང་ཁ་ཙ་ཡར་ལས་ཞུ་དོ་བཟུམ་སྦེ་ང་བཅས་ར་ང་དང་བདག་ཏུ་འཛིན་པའི་གི་སེམས་འདི་གིས་འཁོར་བ་འདི་ནང་ལུ་འཁོར་ཏེ་གི་སྦེ་སྡུག་བསྔལ་དཔག་ཏུ་མེད་པ་མྱོང་ནི་འདི་ཁོ་གིས་བཟོཝ་ཨིན་མས། ཨ་ནི་ང་དང་བདག་ཏུ་འཛིན་པའི་གི་སེམས་འདི་དེ་ལས་ང་དང་བདག་ཏུ་འཛིན་པའི་གི་སེམས་འདི་སྐྱེ་བ་མེད་པ་རྟོགས་ཏེ་གི་སྦེ་དེ་ལུ་བརྟེན་ཏེ་གི་སྦེ་ཆོས་ཐམས་ཅད་ཤེས་བྱའི་ཆོས་ཐམས་ཅད་ཡེ་ནས་སྤྲོས་པ་དང་བྲལ་བ། ཡེ་ནས་སྟོང་པ་ཉིད་སྤྲོས་པ་ཐམས་ཅད་དང་བྲལ་བ་ཡིན་པ་ལུ་ཡིན་པ་ཉིད་དུ་ཤེས་པའི་ཀ་དག་གི་དགོངས་པ་མངོན་དུ་གྱུར་པའམ། ཕྱག་རྒྱ་ཆེན་པོའི་རྟོགས་པ་མངོན་དུ་གྱུར་པ། རྫོགས་པ་ཆེན་པོའི་སྣང་སྲིད་དག་པ་རབ་འབྱམས་སུ་ཤར་ཡི་བླ་མ། ཨ་ནེམ་ཅིག་ཐོབ་པ་ཅིན་རྟོགས་པས་བདག་རྒྱུད་གྲོལ་བ་ཟེར་སླབ་ཨིན། དེ་ལས་རང་རྒྱུད་མ་གྲོལ་བར་གཞན་གྱི་རྒྱུད་གྲོལ་མི་ཚུགས་པས་ང་བཅས་ར། ཨ་ནི་འབད་ནི་འདི་གིས་རྟོགས་པས་བདག་རྒྱུད་གྲོལ་བ། ཐུགས་རྗེས་གཞན་རྒྱུད་གྲོལ་བ་ཟེར་ག་ལས་དེ་རྟོགས་པ་དེམ་ཅིག་ཐུགས་ལུ་ཡོད་པའི་ཁར་ལུ་ཐུགས་བརྩེ་བ་ཆེན་པོ་ཐུགས་ཐུགས་རྗེ་ཆེན་པོ་དེ་གིས་འགྲོ་བ་སེམས་ཅན་ཡོངས་ཀྱི་སྡུག་བསྔལ་འདི་ལུ་ཐུགས་རྗེ་གནང་སྟེ་གི་སྦེ་རང་གི་བདེ་བ་སྒྲུབ་ནི་ཅིག་ལུ་ཐུགས་རྗེ་མ་གནང་མ་ཤེས་ན་དེ་ལས་ད་རྟོགས་པ་དེམ་ཅིག་ལྡན་པ་ཅིན་དེ་གིས་ཐུགས་རྗེ་བྱང་ཉེས་གནང་ཡང་མེན་ན། ད་ཨ་ནི་རྟོགས་པས་བདག་རྒྱུད་གྲོལ་བའི་གི་བླ་མ་སེམས་ཅན་གཞན་ལུ་ཐུགས་བརྩེ་བ་ཆེན་པོའི་སྒོ་ལས་ཉིན་མཚན་དུས་དྲུག་ཏུ་སེམས་ཅན་ཚུ་གི་སྡུག་བསྔལ་ལུ་ཐུགས་རྗེ་གནང་སྟེ་གི་སྦེ་དེ་ལས་དེའི་སྡུག་བསྔལ་དེ་ག་དེ་སྦེ་སྤང་ཚུགས་ག། དེའི་སྡུག་བསྔལ་སྤང་ཐབས་ཅིག་ག་དེ་སྦེ་བཟོ་ཚུགས་ག། དེའི་སྡུག་བསྔལ་སྤང་ཐབས་དེ་གི་ཆ་རོགས་དེ་ང་གིས་ག་དེ་སྦེ་འབད་ཚུགས་ག་ཟེར་བའི་གི་ཐུགས་རྗེ་རྒྱུན་ཆད་མེད་པར་གནང་གནང་ས་དེ་ཡང་ཁོ་ར་ད་སྟོང་ཉིད་སྙིང་རྗེ་དབྱེར་མེད་ཀྱི་ལྟ་བ་དང་ལྡན་པའི་གི་ཐོག་ལས་དམིགས་པ་མེད་པའི་གི་ཐུགས་བརྩེ་བ་ཆེན་པོའི་གི་སྒོ་ལས་སེམས་ཅན་ཡོངས་ལུ་དུས་དང་རྣམ་པ་ཀུན་ཏུ་གཟིགས་བཞུགས་མི་གི་བླ་མ་ཅིག་ལུ་ཏེ་དེ་ལས་ཐུགས་རྗེས་གཞན་རྒྱུད་གྲོལ་བ་ཟེར་སླབ་ཨིན། དེ་ལས་ད་དེ་བཟུམ་མའི་རྟེན་འབྲེལ་ཐབས་ལ་མཁས་པ་དེ་ལས་འོ་ད་ང་བཅས་ཤེས་བྱ་གི་ཆོས་ཐམས་ཅད་ག་ར་རྟེན་འབྲེལ་ཨིན། དེ་ལས་ད་རྒྱུ་རྐྱེན་རྟེན་འབྲེལ་ལུ་བརྟེན་ཏེ་གི་བྱུང་བྱུང་བའི་གི་ཆོས་མ་གཏོགས་ཅིག་རྒྱུ་རྐྱེན་རྟེན་འབྲེལ་ལུ་མ་བརྟེན་པའི་གི་ཆོས་ཟེར་མི་འདི་འཇིག་རྟེན་གྱི་ཁམས་ནང་མ་གཞི་ལས་ར་མེད། ད་ང་བཅས་ར་ཆ་ཁྱབ་བཞེས་སྒོ་ཅིག་བ་མ་ཟ་ས་ཅི་རུང་ཏེ་བཞེས་སྒོ་ཟ་ནི་གི་རྒྱུ་འདི་ལུ་དེ་ལས་ཕར་དཔྱད་བལྟ་འགྱོ་ཡི་ག་ལས་བཞེས་སྒོ་ཅིག་ཟ་ཚུགས་ཚུགས་ཀྱི་བར་ན་ཀོ་ལུ་རྒྱུ་རྐྱེན་རྟེན་འབྲེལ་ག་དེམ་ཅིག་འཛོམས་དགོ་པས་ག་ང་བཅས་ར་གིས། ལྟོ་ཨ་ཁ་ཅིག་ཟ་ས་ཅིག་རུང་དེ་ལས་ཨ་ནི་ནང་ལུ་དང་པ་ར་དེ་གི་སོན་འདི་བཏབ་སའི་གི་ས་གོ། སོན་འདི་བཏབ་ད་གི་ལཱ། དེ་ལཱ་འབད་མི་གི་མི། ནཱ་ལས་ཕར་རིམ་པ་བཞིན་དུ་དོ་རུང་དེ་སོན་འདི་བཏབ་མ་ལས་སྐྱེ་འོང་ས་ཅིག་རུང་དེ་བདག་འཛིན་འབད། དེ་བསྡུ་ཚུགས་ཚུགས་ཀྱི་ནང་འཁོད་ལུ་ག་དེམ་ཅིག་རྒྱུ་རྐྱེན་རྟེན་འབྲེལ་ཅིག་ག་ཚོགས་དགོ་པ་ག། དེ་བསྡུ་ཚར་ས་ཅིག་རུང་དོ་རུང་ང་བཅས་ར་ལྟོ་བཟུམ་འདི་ཟ་ནི་གི་ཆེད་དུ་ལུ་རས་རྐྱངམ་ཅིག་སྦེ་ཟ་མི་བཏུབ་པས། ཨོ་རས་འདི་ཕར་ཆུ་མིག་ཁར་ལྷོད་ལྷོད་ལཱ་ག་དེམ་ཅིག་འབད་དགོ་པ། ཆུམ་འདི་ལྟོ་ཁར་ལྷོད་ལྷོད་ཀྱི་བར་ན་ཁོ་ལུ་ལཱ་ག་དེམ་ཅིག་འབད་དགོ་པ། དེ་ལཱ་འབད་བ་གིས་མི་བཏུབ་པས། ལྟོ་འབད་ནི་གི་རྒྱུ་རྐྱེན་རྟེན་འབྲེལ་ཅིག་ཁར་མ་ཚོགས་པ་ཅིན་ཏེ་ནཱ་ཐབ་དགོ་པས། མེ་དགོ་པས། ཐབ་དང་ག་ར་ཏིག་ཏིག་ཡོད་ས་ཅིག་རུང་དོ་རུང་མེ་མེད་འགྱོ་མི་བཏུབ་པས། དོ་རུང་ཐབ་དང་མེ་ཡོད་ས་ཅིག་རུང་ཨ་ནི་འབད་མི་གི་མི་འདི་གིས་ཏིག་ཏིག་འབད་མ་ཚུགས་པ་ཅིན་འགྱོ་མི་བཏུབ་པས། ཏེ་ཡ་ད་ལྟོ་འདི་འབད་ཚརཝ་ད་བཟུམ་ཅིག་ཨིན་ས་ཅིག་རུང་ད་དེ་ལས་ང་བཅས་ར་གི་ལག་པ་གི་འོག་འདི་གིས་འབད་དེ་ལས་ད་མ་ཟ་བ་ཅིན་དོ་རུང་ཟ་མི་ཚུགས་པས། ཏེ་ལག་པ་གི་འོག་ཟ་སྟེ་འབད་ས་ཅིག་རུང་རང་ལུ་ཁ་མེད་པ་ཅིན་དོ་རུང་དེའི་གདུང་བ་སེལ་མི་ཚུགས་པས། ད་ཨ་ནི་བཟུམ་འཇིག་རྟེན་གྱི་ཁམས་འདི་ནང་ལུ་དེ་ལས་གཅིག་ལུ་གཅིག་བརྟེན་ཏེ་གིས་སྦེ་བྱུང་བྱུང་བའི་གི་ཆོས་ཅིག་མ་གཏོགས་ཅིག་རང་དབང་གི་སྒོ་ལས་ཕུད་རྡོག་ཅིག་སྦེ་གྲུབ་གྲུབ་པའི་གི་ཆོས་ཟེར་མི་འདི་རྩ་ལས་ར་མེད། རྟེན་འབྲེལ་རྟེན་འབྲེལ་ཟེར་མི་ཨ་ནི་ག་ར་གཅིག་ལུ་གཅིག་བརྟེན་ཞིནམ་ལས་གྲུབ་འོང་མི་ཅིག་ལུ་རྟེན་འབྲེལ་ཟེར། གང་རྟེན་འབྲེལ་ཨིན་པ་དེ་སྟོང་ཉིད་ཨིན། ཁོ་དེ་ལས་ག་ཅི་སྨོ་ཟེར་བ་ཅིན་ཁོ་རའི་རང་མཚན་གྱིས་གྲུབ་པའི་གི་ཆོས་ཅིག་ཡོད་པ་ཅིན་དེ་གཞན་ལུ་བརྟེན་ར་མི་དགོ། ཁོ་ར་རང་བཞིན་གྱིས་གྲུབ་སྟེ་འོང་། གཞན་ལུ་བརྟེན་དགོ་མི་རྒྱུ་མཚན་དེ་ག་ཅི་སྨོ། འོ་ཁོ་རང་བཞིན་གྱིས་མ་གྲུབ་པ། ཁོ་གི་ངོ་བོ་དེ་དེ་ལས་ཁོ་ར་ད་སྤྲོས་པ་དང་བྲལ་བ་སྟོང་པ་ཉིད་ཨིན་པ། ཁོ་རའི་ངོ་བོ་དེ་སྐྱེ་བ་མེད་པ་ཨིན་པའི་གི་རྒྱུ་མཚན་ལུ་བརྟེན་ཏེ་གིས་སྦེ་དེ་ལས་ང་བཅས་ར་ཆ་ཁྱབ་གཅིག་ལུ་གཅིག་བརྟེན་ཏེ་གིས་སྦེ་རྟེན་ཅིང་འབྲེལ་འབྱུང་གི་ཆོས་ཟེར་གསུངས་མི། ད་ཨ་ནི་མེན་ནི་འདི་གིས་ང་བཅས་ར་རྟེན་ཅིང་འབྲེལ་འབྱུང་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། དེ་ཕྱིར་སྟོང་ཉིད་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། ད་ཨ་ནི་ང་བཅས་ར་ཆ་ཁྱབ་ཆ་མཉམ་རྒྱུ་རྐྱེན་རྟེན་འབྲེལ་ལུ་བརྟེན་ཏེ་གིས་སྦེ་བྱུང་དགོཔ་ཨིན་མི་གི་ངེས་ཤེས་དེ་ཡོད་པ་ཅིན། ཨ་ནི་བཟུམ་མའི་གི་ངེས་ཤེས་རྒྱུད་ལུ་ལྡན་མི་གི་མི་དེ་ལུ་ཏེ་སྟོང་ཉིད་རྟོགས་པའི་གི་བློ་སྟོབས་དེ་ཏེ་རང་བཞིན་གྱིས་ར་བྱུངམ་ཨིན་མས། ད་ཨ་ནི་མེན་ནི་འདི་གིས་ང་བཅས་ར་གིས་ད་སྟོང་རྟེན་འབྱུང་གི་འགལ་མེད་ཀྱི་སྒོ་ལས་ཏེ་གདུལ་བྱ་སེམས་ཅན་ཡོངས་ལུ་ཐུགས་བརྩེ་བ་ཆེན་པོའི་གི་སྒོ་ལས་ཏེ་གདུལ་བྱ་སྐྱོང་མི་འདི་ལུ་རྟེན་འབྲེལ་ཐབས་ལ་མཁས་པ་ཟེར་སླབ་ཨིན། ད་ཨ་ནི་འབད་ནི་འདི་གིས་ང་བཅས་ར་བླ་མ་མཚན་ཉིད་དང་ལྡན་པ་ཟེར་ག་ལས་རྟོགས་པས་བདག་རྒྱུད་གྲོལ་བ། ཐུགས་རྗེས་གཞན་རྒྱུད་གྲོལ་བ། རྟེན་འབྲེལ་ཐབས་ལ་མཁས་པ་ཟེར། ཏེ་ང་བཅས་ར་ཡུདཔ་ཅིག་གིས་ད་མི་ཤེས་པ་སྨོ་ཤིག། ད་མཁས་པ་ཚུ་གིས་ཏེ་མ་ཤེསཔ་ག་ལས་འོང་ནི། སྤྱིར་བཏང་གི་ཤེས་པ་ལཱ་ཁག་ཡོད། རྟེན་འབྲེལ་ཟེརཝ་ཅིག་ང་བཅས་ར་གིས་ད་འཇམ་ཏོང་ཏོ་སྦེ་ཞིནམ་ལས་དྲོནམ་དྲི་ཟ་འདྲེ་སྲིན་ཅིག་དང་ད་ཨ་ནི་སྦེ་འབད་ཞིནམ་ལས་མི་གཅིག་ཁར་འཛོམས། བཞུགས་གྲལ་ཅིག་བཏང་ཤིང་འབྲས་ཅིག་བཏང་། ད་དེ་ལས་ང་བཅས་ར་ཆོས་པ་ཚུ་གི་ཁ་ཐུག་ལས་འདོན་པ་རེ་བཏོན་གནང་སྦེ་ད་ཨ་ནི་སྦེ་ཕར་ལྟར་སྣང་ལུ་ཨ་ནེམ་ཅིག་མ་གཏོགས་ཏེ་བཞུགས་གྲལ་ཕུན་སུམ་ཚོགས་པ་ཅིག་འབད་ས་ཅིག་རུང་དེ་གི་དོན་དག་གི་གནད་འགག་དེ་ག་ཅི་ཨིན་ན་མ་ཤེས་པར་སྡོད་མི་ལེ་ཤ་ཡོདཔ་སྨོ། ཨ་ནི་ཚུ་ཆ་མཉམ་རྟེན་འབྲེལ་འགྲིག་པས། ལེགས་ཤོམ་གྱི་རྟེན་འབྲེལ་འགྲིག་པས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ད་རྟེན་འབྲེལ་ཐབས་ལ་མཁས་པ་ཟེར་གྱི་བླ་མ་དེ་ཨ་ནི་ད་རྟེན་ཅིང་འབྲེལ་འབྱུང་གི་ཐབས་མཁས་ཀྱི་སྒོ་ལས་གདུལ་བྱ་སེམས་ཅན་འདི་ཚུ་དེ་ལས་ང་བཅས་ར་སྐྱོངམ་ད་ལུ་ཏེ་དེ་ལས་འདོད་ཡོན་དངོས་པོ་བཞི་ལ་སོགས་པའི་གི་སྒོ་ལས་གདུལ་བྱ་སྐྱོང་དགོ་པས། དེ་ལས་ང་བཅས་ར་ད་གདུལ་བྱ་སེམས་ཅན་འདི་ལུ་ད་མཁོ་བ་སྦྱིན་པ། སྙན་པ་སྨྲ་བ། དོན་བྱེད་པ། དོན་མཐུན་པ་ཟེར་ཨ་ནི་ཚུ་གི་སྒོ་ལས་སྦེ་གདུལ་བྱ་སེམས་ཅན་འདི་སྐྱོང་པ་ཅིན་ག་དེ་སྦེ་སྐྱོང་དགོ་པས་ན། དོན་དག་རབ་ཅིག་ཨིན་པ་ཅིན་ད་ལྟོ་གོང་ལུ་ཞུ་དོ་བཟུམ་སྦེ་ར་རྟོགས་པས་བདག་རྒྱུད་གྲོལ་བ། ཐུགས་རྗེས་གཞན་རྒྱུད་གྲོལ་བ། ཨ་ནི་རྟོགས་པས་བདག་རྒྱུད་གྲོལ་ཐུགས་རྗེས་གཞན་རྒྱུད་གྲོལ་མི་འདི་ལུ་མངོན་ཤེས་འོང་། དེ་ལས་ཁོ་ར་ཟག་བཅས་དང་ཟག་མེད་ཀྱི་མངོན་ཤེས། དེའི་ནང་ཁོ་ན་ལས་ད་ཟག་མེད་ཀྱི་ཡོན་ཏན་འདི་མངོན་དུ་གྱུར་འགྱོ་ཡི་ག་ལས། ད་དེ་ཚུ་ལུ་གོམས་ཤིང་འདྲིས་འགྱོ་ཡི་ག་ལས། ཏེ་ཟག་མེད་ཀྱི་མངོན་ཤེས་འདི་ཚུ་འོང་། ད་ཨ་ནི་མངོན་ཤེས་འདི་ཚུ་གིས་གདུལ་བྱ་གི་རྒྱུད་ལུ་ཕར་གཟིགས་སྦེ་ཤོང་། གདུལ་བྱ་དབང་པོ་ཏེ་རབ་འབྲིང་ཐ་མ། ད་གདུལ་བྱ་འདི་ཚུ་གི་དེ་ལས་ཁམས་དབང་བསམ་པའི་གི་བྱེ་བྲག་ག་དེ་སྦེ་ཡོདཔ་ཨིན་ན། ད་དེ་ལུ་ཆོས་ག་ཅི་གནང་པ་ཅིན་དེ་ལུ་ཕན་ཐོགས་པས་ག། ཆོས་ག་ཅི་གནང་པ་ཅིན་ཁོ་ཡར་ད་འདྲེན་ཚུགས་པས་ག། ད་ཨ་ནི་ཚུ་ཆ་མཉམ་གཟིགས་ཞིནམ་ལས་དེ་ལས་ཞི་རྒྱས་དབང་དྲག་གི་སྒོ་ལས་ང་བཅས་ར་ཞི་བའི་སྒོ་ལས་དེ་ལས་གདུལ་བྱ་འདྲེན་ཚུལ། རྒྱས་པའི་སྒོ་ལས་གདུལ་བྱ་འདྲེན་ཚུལ། དབང་གི་སྒོ་ལས་གདུལ་བྱ་འདྲེན་ཚུལ། ཞི་བ་དང་རྒྱས་པ་དང་དབང་གསུམ་ག་ཅིའི་སྒོ་ལས་ཡང་འདྲེན་མ་ཚུགས་མི་ཚུ་ལྟར་སྣང་ལུ་དེ་ལས་ཕར་དྲག་པོའི་སྒོ་ལས་ཚར་བཅད་དེ་གི་སྦེ་དེ་ལས་དོན་དག་ངོ་མ་ལུ་ད་ཅི་གོང་དུ་ཞུ་དོ་བཟུམ་སྦེ་ར་ཏེ་རྟོགས་པས་བདག་རྒྱུད་གྲོལ་བ། ཐུགས་རྗེས་གཞན་རྒྱུད་གྲོལ་བ། ད་ཐུགས་བརྩེ་བ་ཆེན་པོའི་གི་སྒོ་ལས་ཡར་འདྲེནམ་ཨིན་མས། ཨིན་ས་ཅི་རུང་ཕར་ལྟར་སྣང་ལུ་འབད་བ་ཅིན་ཏེ་ཡུདཔ་ཅིག་འདྲོག་སི་སི་ཙམ་གྱི་སྒོ་ལས་སྦེ་འདྲེན་འགྱོ་མི་འདི་དྲག་པོའི་སྒོ་ལས་འདྲེན་ཚུལ་ཨིན་མས། ཏེ་དོན་དག་ངོ་མ་ལུ་སངས་རྒྱས་ཀྱིས་སེམས་ཅན་གྱི་འགྲོ་དོན་མཛད་པའི་གནས་སྐབས་ན་ཕྲིན་ལས་བཞི་འདི་མེད་ཐབས་མེདཔ་ཅིག་སྦེ་གསུངས་འདུག་པ། ད་ཨ་ནི་དེ་ལས་བླ་མ་འདི་གིས་ཟག་པ་མེད་པའི་གི་མངོན་ཤེས་ཀྱིས་གདུལ་བྱ་གི་རྒྱུད་འདི་ག་དེ་སྦེ་འདུལ་དགོཔ་ཨིན་ན་མཁྱེན་ཞིནམ་ལས་ད་ཨ་ནི་སྦེ་གདུལ་བྱ་ཡར་ད་འདྲེན་འགྱོ་མི་འདི་ལུ་རྟེན་འབྲེལ་ཐབས་ལ་མཁས་པ་ཟེར་ཞུཝ་ཨིན། ད་ཨ་ནི་བླ་མ་འདི་ལུ་ད་རབ་བྱུང་པ་ཅིན་ཡོན་ཏན་འདི་ཚུ་ཨ་ནི་བཟུམ་སྦེ་དགོ་པས། ད་ནཱ་ང་བཅས་ར་བཟུམ་སྦེ་ཞིནམ་ལས་ནཱ་དུ་ནཱ་ལག་རྡུམ་རྐྱབ་དོ་བཟུམ་སྦེ་མེན་པར་ཞིནམ་ལས་བྱ་ཉིམ་ཉིམ་ཤར་ཤར་བཟུམ་སྦེ་དགོ་པས། ང་བཅས་ར་ཆ་ཁྱབ་དེ་ལས། ཡ་ད་བླ་མ་འདི་ལུ་ད་རྟོགས་པས་བདག་རྒྱུད་གྲོལ་བའི་ཡོན་ཏན། ཐུགས་རྗེས་གཞན་རྒྱུད་གྲོལ་བའི་ཡོན་ཏན། རྟེན་འབྲེལ་ཐབས་ལ་མཁས་པའི་གི་ཡོན་ཏན་གསུམ་འདི་ཡོད་ཚར་བ་ཅིན་འབྲེལ་ཚད་དོན་དང་ལྡན་པ་ཨིན་ཏེ། དེ་ལས་འབྲེལ་ཚད་དོན་དང་ལྡན་པ་ཟེར་འབྲེལ་བ་རྐྱབ་ཚད་ཅིག་འདི་ལུ་ཚེ་འདི་དང་ཕྱི་མ་གཉིས་ཀ་ལུ་ཕན་ཐོགས་འགྱོ་ནི་མ་གཏོགས་གནོད་རྩ་ལས་ར་མི་འགྱོ། ད་བླ་མ་འདི་ཚུ་གིས་གསུང་ཚིག་དེ་ཅིག་གིས་གདུལ་བྱ་སེམས་ཅན་ཚུ་གི་སེམས་ལུ་ཕན་ཐོགས་ཏེ་གི་སྦེ་དེ་ལས་སྡིག་པ་སྤང་ནི་དགེ་བ་སྒྲུབ་ནི་ལུ་ཕན་བཏགས་པ། དེ་ལས་རིམ་པ་བཞིན་དུ་བླ་མ་འདི་གི་གདམས་ངག་འདི་གདུལ་བྱ་སློབ་མ་ཚུ་གི་རྒྱུད་ལུ་དེ་ལས་ཕར་རིམ་པ་བཞིན་དུ་བརྡ་འཕྲོད་དེ་གི་སྦེ་འགྱོ། དེ་ཉམས་སུ་ལེན་འགྱོ་བའི་སྒང་ལས་རང་རྒྱུད་ཀྱི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གི་ཉོན་མོངས་པ་འདི་ཚུ་རིམ་པ་བཞིན་དུ་དེ་ལས་ཏེ་སྤང་གཉེན་གཡུལ་སྤྲད་དེ་གི་སྦེ་དེ་ལས་ཕར་སྤང་འགྱོ། ཡོན་ཏན་འདི་ཚུ་ཚུར་མངོན་དུ་གྱུར་འགྱོ། ད་མཐར་རིམ་པ་བཞིན་དུ་མངོན་དུ་གྱུར་འགྱོ་བའི་སྒང་ལས་ད་ཉོན་མོངས་པ་ལྔ་པོ་ཡེ་ཤེས་ལྔ་ར་ཆགས་ཏེ་གི་སྦེ་ཏེ་དོན་ངོ་མ་ལུ་ད་སྤང་བྱ་དང་གཉེན་པོ་ལོགས་སུ་མེད་པའི་གི་འཁོར་འདས་ཐམས་ཅད་སྤང་བླང་དབྱེར་མེད་ཀྱི་དོན་མངོན་དུ་གྱུར་ཏེ་གི་སྦེ་ཏེ་འགྱོ་མི་འདི་འབྲེལ་ཚད་དོན་དང་ལྡན་པ་ཟེར་ག་ལས་བླ་མ་འདི་ལུ་བཟང་འབྲེལ་ཚེ་གཅིག་སངས་རྒྱས་ཟེར་མི་འདི་ཨ་ནི་བཟུམ་ཅིག་ཨིན། ངན་འབྲེལ་འཁོར་བ་མཐའ་ཅན་ཟེར་མི་ཚུ་ད་ང་བཅས་ར་སེམས་ཅན་ལས་ངན་པ་མ་རུངས་པ་ཚེ་རབས་ལས་ཚེ་རབས་ཀྱི་བར་ན་ཁོ་ལུ་བག་ཆགས་ངན་པ་ལུ་གོམས་གོམས་པའི་གི་སེམས་ཅན་བསམ་གྱིས་མི་ཁྱབ་པ་ཡོད་པ་ལུ་བརྟེན་ཏེ་གི་སྦེ་ད་བླ་མ་རྟོགས་པས་བདག་རྒྱུད་གྲོལ་བ་ཐུགས་རྗེས་གཞན་རྒྱུད་གྲོལ་བ་ཨ་ནེམ་ཅིག་ལུ་ཡང་སྐུར་པ་འདེབས། ད་ཨ་ནེམ་ཅིག་ལུ་ཡང་སྐྱོན་བརྗོད་འབད་མི་ག་དེ་སྦེ་འདུག་ག་ང་བཅས་ར་ཚུ་གིས་ཤེས་ར་ཤེས། ང་བཅས་རའི་རྒྱལ་ཁབ་ནང་ལུ་བླ་མ་ཁྱད་པར་ཅན་ག་དེ་སྦེ་བཞུགས་ནུག། ཨ་ནི་ཚུ་ལུ་འབད་ས་ཅིག་རུང་གནམ་མེད་ས་མེད་ཀྱི་སྐྱོན་བརྗོད་ཚད་ལས་བརྒལ་འབད་མི་ཐོན་ནི་འདུག་མེན་ན། དེ་སེམས་ཅན་རང་རང་སོ་སོ་གི་ལས་ཨིན་མས་པ། ད་ཨ་ནི་བཟུམ་ཅིག་འབད་ས་ཅིག་རུང་བླ་མ་འདི་གིས་དེ་ལུ་སྒོམ་ཁྲིད། ད་དེ་ལུ་ཕར་ད་མཐུ་རྐྱབ་ནི་བཟུམ་གནོད་པ་བཀལ་ནི་བཟུམ་མཛད་དགོ་ཟེར་བ་ཅིན་དེ་སྦེ་མཛདཔ་ག་ཅི་ར་ཐུགས་སྨོན་གནམ་མེད་ས་མེད་རྒྱ་ཆེ་ས་ལས་གནང་འོང་ཟེར་ཞུ་ནི། ད་སྤྱིར་བཏང་ལུ་ཐུགས་སྨོན་གནང་མི་འདི་བ་ལྷགཔ་འདི་རང་ལུ་སྐུར་པ་འདེབས་གནོད་བཀལ་བཀྲ་མ་ཤིས་འབད་མི་འདི་ལུ་ཐུགས་སྨོན་གནང་འོང་ཟེར་ཞུ་ནི། དཔེ་ཅིག་བཞག་པ་ཅིན་ཨའི་འདི་གིས་ཏེ་དེ་ལས་ཨ་ལུ་གསུམ་ཡོད་པ་ཅིན་ཨ་ལུ་གསུམ་ཆ་ར་ག་ར་ལུ་རང་གི་བུ་གཞི་ཨིནམ་ལུ་བརྟེན་ཏེ་གི་སྦེ་བརྩེ་བ་འདྲ་འདྲ་ཡོད། ཨིན་ཏེ་ར་འབད་ས་ཅིག་དེ་གི་ནང་ཁོ་ན་ལས་གཅིག་ཤུགས་ཆེ་སྦེ་ན་ཆེ་བ་ཅིན་ཏེ་གཞན་ཚུ་གི་ཚ་གྱང་འདི་ཕར་བཞག་པའི་ཤུལ་ཨ་ནི་གཅིག་འདི་གི་ཚ་གྱང་འདི་ལངས་ཏེ་ཏེ་ནད་འདི་ལས་དྲག་ཐབས་འདི་ལུ་གནམ་མེད་ས་མེད་ཀྱི་དེ་ལས་ཐབས་ཤེས་སྟོན་བརྩོན་ཤུགས་བསྐྱེད་འོང་། ད་ཨ་ནི་བཟུམ་སྦེ་ང་བཅས་ར་སེམས་ཅན་ཐམས་ཅད་རང་གི་ཕ་མ་ཨིན་པ་འདི་སྐྱེས་བུ་དམ་པ་ཚུ་གིས་མཁྱེན། ད་རང་གི་ཕ་མ་གྱུར་པའི་གི་སེམས་ཅན་འདི་ཚུ་སྡུག་བསྔལ་འདི་ནང་ལས་བཏོན་ནི་གི་ཐུགས་རྗེ་འདི་ལྟ་བུ་ན་བུ་ཡོད་པ་ལུ་བརྟེན་ཏེ་གི་སྦེ་དོ་རུང་སྡུག་བསྔལ་འདི་ནང་ལས་བཏོན་མ་ཚུགས་ཟེར་སླབ་འབད་བ་དོ་རུང་སྡུག་བསྔལ་ཤུལ་མ་འོང་ནི་གི་ལཱ་ངན་པ་འབད་དེ་གི་སྦེ་སྐུར་པ་བཏབ། ད་དེ་བཟུམ་མའི་གི་དེ་ལས་ང་བཅས་ར་གནོད་བཀལ་ཁ་བཏང་བཀྲ་མ་ཤིས་འབད་མི་འདི་ལུ་ལྷག་པར་དུ་ཐུགས་བརྩེ་བ་སྐྱེ་འོང་ཟེར་ཞུ་ནི། དེ་ལས་ད་ཨ་ནི་འབདཝ་ད་བླ་མ་བཟང་ངན་གྱི་ཁྱད་པར་ཨ་ནི་ཚུ་གིས་ང་བཅས་ར་གིས་ཕྲང་ས་རྗེས་སུ་དཔག་བལྟ་བ་ཅིན་ཧ་གོ་ཚུགས། དེ་ལས་དགྲ་ལུ་དགྲ་ར་འཛིན་གཉེན་ལུ་གཉེན་སྦེ་འཛིན་མི་གི་བླ་མ་ཅིག་ཨིན་པ་ཅིན་ད་དེ་མཚན་ཉིད་དང་ལྡན་པ་མི་འོང་། ད་ཨ་ནི་གདུལ་བྱ་ཨ་ནི་བཟུམ་ཚུན་ཚོད་ལུ་དེ་ལས་ང་བཅས་ར་བླ་མ་འདི་གི་ཐུགས་ཀྱི་བརྩེ་བ་འདི་གིས་ཁྱབ་འགྱོ་བའི་སྒང་ལས་ངན་འབྲེལ་འཁོར་བ་མཐའ་ཅན་ཟེར་བའི་སྒང་ལས་ད་འཁོར་འབྲེལ་བ་མཐའ་མེད་ཀྱི་ད་གདུལ་བྱ་སེམས་ཅན་ད་བླ་མ་ལུ་སྐུར་པ་བཏབ། ད་དེ་ལས་ཆགས་སྡང་གི་སྒོ་ལས་ལས་ངན་པ་བསགས་འགྱོ་མི་འདི་ལུ་ཏེ་ཐུགས་བརྩེ་བ་ཆེན་པོའི་གི་སྒོ་ལས་ཏེ་འཁོར་བ་མཐའ་མེད་དུ་མ་ལུསཔ་ཅིག་འཁོར་བ་འདི་ནང་ལས་དུས་ནམ་ཅིག་གི་ཚེ་ན་དོ་རུང་ཐབས་ཤེས་སྟོན་ཏེ་གི་སྦེ་ཡར་འདྲེན་ཚུགསཔ་ཅིག་གི་ཐུགས་རྗེ་འདི་ལུ་བརྟེན་ཏེ་གི་སྦེ་ཁོ་འཁོར་བ་མཐའ་མེད་སྦེ་མ་ལུས་པ་ཞིག་ན་དོ་རུང་བླ་མ་འདི་གི་གདུལ་བྱ་ཉིད་དུ་གྱུར་ཏེ་གི་སྦེ་ཏེ་ཡར་འདྲེན་པའི་གི་ཡུལ་དུ་གྱུརཔ་ཨིན། ད་ཨ་ནི་འབད་ནི་འདི་གིས་ཏེ་ངན་འབྲེལ་འཁོར་བ་མཐའ་ཅན་ཟེར་མི་འདི་སེམས་ཅན་ཐམས་ཅད་དེ་ལས་ང་བཅས་ར་ཡང་དག་པའི་གི་ལམ་ལུ་མ་བསྟེན་པ་ཅིན་འཁོར་བ་མཐའ་མེད་ཨིན། ཡང་དག་པའི་གི་ལམ་འདི་ལུ་བསྟེན། ད་དེ་བཟུམ་མའི་གི་བླ་མ་ཁྱད་པར་ཅན་འདི་ལུ་བསྟེན། རྒྱུད་ལུ་ཐར་པའི་ས་བོན་འདི་ཐེབས་འགྱོ་བའི་སྒང་ལས་ཏེ་འཁོར་བ་མཐའ་ཅན་འབད་དོ། མཐའ་ཅན་ཟེར་བའི་སྒང་ལས་མཇུག་བསྡུ་ནི་ཡོདཔ། དེ་ལས་དུས་ནམ་ཅིག་གི་ཚེ་ན་དེ་ལས་འཁོར་བ་འདི་ནང་ལས་ཡར་ཐོན་འགྱོ་ར་འགྱོ་ཚུགསཔ་ཅིག། ཨ་ནི་ང་བཅས་ར་བླ་མ་མཚན་ཉིད་དང་ལྡན་པ་འདི་དང་ཏེ་འབྲེལ་བ་འཐབ་འགྱོ་བའི་སྒང་ལས་བཟང་འབྲེལ་ཚེ་གཅིག་ལུ་སངས་རྒྱས་ཚུགས། ངན་འབྲེལ་འཁོར་བ་མཐའ་ཅན་འདི་འཁོར་བ་མཐའ་མེད་དུ་འཁྱམས་སྡོད་མི་དགོ་པ་ཞིག་ན་ཏེ་ཨ་ནི་ལས་ཡར་གྲོལ་འགྱོ་ཚུགས་མི་འདི་ཨིན། ཏེ་ཨ་ནི་འབད་ནི་འདི་གིས་འབྲེལ་ཚད་དོན་དང་ལྡན་པ་ཟེར་སྨོ། ཏེ་ཨ་ནི་འབད་ནི་འདི་གིས་ད་ཡ་ད་ད་ལྟོ་གོང་ལུ་ཞུ་དོ་བཟུམ་སྦེ་ར་དེ་ལས་རྟོགས་པས་བདག་རྒྱུད་གྲོལ་བ། ཐུགས་རྗེས་གཞན་རྒྱུད་གྲོལ་བ། རྟེན་འབྲེལ་ཐབས་ལ་མཁས་པ། འབྲེལ་ཚད་དོན་དང་ལྡན་པ་ཟེར་ཨ་ནི་བཞི་པའི་གི་རྟེན་འབྲེལ་འདི་ཏེ་གཅིག་ཁར་ལུ་སྒྲིག་འགྱོ་བའི་སྒང་ལས་ཐོབ་ནི་འདི་ག་ཅི་ཐོབ་ནི་སྨོ་ཟེར། ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ་པར་བྱིན་གྱིས་བརླབ་ཏུ་གསོལ་ཟེར་གསུངས་འདུག་པ། དེ་ལས་འོ་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ། འོ་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཟེར་མི་འདི་ག་ཅི་ཨིན་ན་ཟེར་བ་ཅིན་ད་སངས་རྒྱས་ཐམས་ཅད་ཀྱི་དགོངས་པ། སངས་རྒྱས་ཐམས་ཅད་སངས་རྒྱས་པའི་དོན་འདི་ལུ་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཟེར་མས་སྨོ། ཐ་ན་ལུ་ད་ང་བཅས་ར་ཨོ་རྒྱན་རིན་པོ་ཆེ་བཟུམ་ཅིག་འབད་ས་ཅི་རུང་ད་སྔ་མ་བལ་ཡུལ་ཡང་ལེ་ཤོད་ལུ་ད་སྒྲུབ་པ་གནང་སྟེ་གི་སྦེ་ཏེ་དེ་ལས་གྲུབ་པ་འདི་ག་ཅི་ཐོབ་ཐོབ་སྨོ་ཟེར་བ་ཅིན་ ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ་ཐོབ་ཨིན་སྨོ་ཤིག། ད་ཨ་ནི་འབད་ནི་འདི་གིས་ཕྱག་རྒྱ་ཆེན་པོ་ཟེར་རུང་རྫོགས་པ་ཆེན་པོ་ཟེར་རུང་དབུ་མ་ཆེན་པོ་ཟེར་ས་ཅི་རུང་ཏེ་དོན་དག་ག་ར་གཅིག་ཨིན་མས་ག། ཆོས་ཐམས་ཅད་ཀྱི་གནས་ལུགས་ཨིན་མས་ག། དེ་ལས་ད་རྫོགས་པ་ཆེན་པོའི་གི་ཆོས་ཀྱི་གནས་ལུགས་སོ་སོ། ཕྱག་རྒྱ་ཆེན་པོའི་གི་ཆོས་ཀྱི་གནས་ལུགས་སོ་སོ། ད་ཨ་ནི་སྦེ་མེད་པ་རེ་ང་བཅས་ར་ཆོས་ཐམས་ཅད་ཀྱི་གནས་ལུགས་འདི་ད་སྟོང་རྟེན་འབྱུང་འགལ་མེད་ཀྱི་དོན། ད་ཅི་རེ་རྟེན་འབྲེལ་ཐབས་ལ་མཁས་པ་ཟེར་ཞུ་དོ་བཟུམ་སྦེ་སྨོ་ཤིག། ང་བཅས་ར་ཆོས་ཐམས་ཅད་རྟེན་ཅིང་འབྲེལ་འབྱུང་ཨིན། རྟེན་ཅིང་འབྲེལ་འབྱུང་ཨིན་དགོ་མི་རྒྱུ་མཚན་དེ་ར་ངོ་བོ་སྟོང་ཉིད་ཨིན་པའི་གི་དོན་ལུ་བརྟེན་ཏེ་གི་སྦེ་ཨིན། ད་ཨ་ནི་འབད་ནི་འདི་གིས་སྟོང་རྟེན་འབྱུང་འགལ་མེད་ཀྱི་དོན་དེ་ལུ་ཕྱག་རྒྱ་ཆེན་པོ་ཟེར་སྨོ། འདི་ཐོབ་པའི་སྐབས་ལས་མཆོག་གི་དངོས་གྲུབ་ཟེར་ཡི་ག་ལས་ཐུན་མོང་གི་དངོས་གྲུབ་མེན། མཆོག་གི་དངོས་གྲུབ་ཨིན། ད་ཨ་ནི་བཟུམ་སྦེ་དེ་ལས་རྫོགས་པ་ཆེན་པོའི་དོན་མངོན་དུ་གྱུར་ཟེར་རུང་འབྲས་བུ་རྫོགས་པ་ཆེན་པོ་མངོན་དུ་གྱུར་ཟེར་རུང་། ད་ཕྱག་རྒྱ་ཆེན་པོ་ད་དེ་ལས་འབྲས་བུ་ཕྱག་རྒྱ་ཆེན་པོ་མངོན་དུ་གྱུར་ཟེར་རུང་། འབྲས་བུ་དབུ་མ་ཆེན་པོ་མངོན་དུ་གྱུར་ཟེར་རུང་དེ་ཨིན། ད་ཨ་ནི་འབད་ནི་འདི་གིས་ད་ཨ་ནི་བླ་མ་མཚན་ཉིད་དང་ལྡན་པ་འདི་ལུ་བསྟེན་པ་ཅིན་ག་ཅི་ཐོབ་ག་ཟེར་བ་ཅིན་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་འདི་ང་བཅས་ར་གིས་ཐོབ། བླ་མ་འདི་ཁོ་ར་གིས་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་མངོན་དུ་གྱུར། ཨ་ནི་ཁོ་ར་གིས་ག་མངོན་དུ་གྱུར་མི་འདི་གི་ས་གོ་འདི་ནང་ལུ་ང་བཅས་བསྐྱལ་གནང་ནི་ཨིན་མས། དེ་ལས་ད་ཨ་ནི་འབདཝ་ད་བླ་མ་འདི་མཚན་ཉིད་དང་ལྡན་པ་ཅིག་ཨིན་ཅི་མིན་ཅི་དགོ་པས། ཏེ་ད་ཅི་ཞུ་དོ་བཟུམ་སྦེ་བླ་མ་གོ་ས་ཡོད་པ་གིས་མི་བཏུབ། རྒྱུ་ཡོད་པ་གིས་མི་བཏུབ། སྐད་གྲགས་ཡོད་པ་གིས་མི་བཏུབ། གདུལ་བྱ་སློབ་མ་ལེ་ཤ་ཡོད་པ་གིས་མི་བཏུབ། ཕྱིའི་ངོ་རིས་ཡོད་པ་གིས་མི་བཏུབ། ཁ་མཁས་པ་གིས་མི་བཏུབ། དཔེ་ཆ་མཁས་པ་ཙམ་ཅིག་གིས་མི་བཏུབ། ད་ཨ་ནི་འབདཝ་ད་མི་དགོཔ་འདི་འདི་མེན། དཔེ་ཆ་མཁས་པ་ཟེར་མི་ཚུ་དགོ་ར་དགོ། ད་མ་ལས་ཐོས་པའི་ཤེས་རབ་བསམ་པའི་ཤེས་རབ་ཟེར་མི་ཚུ་ཆ་མཉམ་ཐོས་པ་ལུ་བརྟེན་ཏེ་གི་སྦེ་འགྱོ་དགོ། ད་ཨ་ནི་ལུ་བརྟེན་འགྱོ་བའི་ཁར་ལུ་སྒྲུབ་པ་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གི་སྦེ་དེ་ལས་ད་ཨ་ནི་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་འདི་ཐོབ་ཚུགསཔ་ཅིག། དོན་ངོ་མ་ལུ་ཡ་ར་བ་རྟོགས་པས་བདག་རྒྱུད་གྲོལ་བ། ཐུགས་རྗེས་གཞན་རྒྱུད་གྲོལ་བ། རྟེན་འབྲེལ་ཐབས་ལ་མཁས་པ། འབྲེལ་ཚད་དོན་དང་ལྡན་པ་ཟེར་མི་འདི་གི་གྲུབ་འབྲས་ངོ་མ་འདི་ར་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་འདི་ཨིན་མས་སྨོ། ད་ཨ་ནི་ཁོ་ར་གིས་མངོན་དུ་གྱུར་ཟིན་པའི་ཁར་ལུ་གདུལ་བྱ་གཞན་གྱི་རྒྱུད་ལུ་ཨ་ནི་ཐོབ་ཐབས་འདྲི་སྟེ་གི་སྦེ་མཛད་མི་ཅིག་ལུ་ལ། ཏེ་དེ་མ་ཡིན་པའི་གི་དེ་ལས་སྒྲུབ་པ་ཉམས་ལེན་ད་ཞག་གཅིག་ཞག་གཉིས་མ་འབད། ལོ་དང་ཟླ་བ་མ་འབད། ཡང་ན་དེ་ལས་ལོ་ཁ་ཤས་ཅིག་འབད། ཨ་ནི་བཟུམ་ད་དེ་ལས་ཕར་གདུལ་བྱ་ལུ་ཆོས་བཤད་པའི་ཁ་ཐུག་ལུ་ཐབས་མཁས་ཏོག་ཏོ་སྦེ་ཤེས། འབད་ས་ཅིག་རུང་ད་ཨ་ནི་གོང་ལས་མར་སྟོན་མི་གི་མཚན་ཉིད་འདི་ཚུ་མ་ཚང་པ་ཅིན་ཏེ་གདུལ་བྱ་སེམས་ཅན་ལུ་གནས་སྐབས་ཅིག་གི་སེམས་དགའ་ནི་ཅིག་གི་ཆོས་མ་གཏོགས་ཅིག་མཐར་ཐུག་ལུ་སངས་རྒྱས་ཀྱི་གོ་འཕང་ཐོབ་པའི་གི་ལམ་འདི་ཁོ་གིས་ཁོ་ར་ཡང་ཏེ་ད་འགྱོ་འགྱོ་ཡི་གི་ཉམས་མྱོང་མེད་པ་ལུ་བརྟེན་ཏེ་གི་སྦེ་ཏེ་གཞན་ལ་སྟོན་ཚུགས་པ་ལཱ་ཁག་ཡོད་པ། ད་ཨ་ནི་འབད་ནི་འདི་གིས་མཚན་ཉིད་དང་ལྡན་མ་ལྡན་ཟེར་མི་འདི་ཨ་ནི་ད་མཚན་ཉིད་དང་ལྡན་པ་ཅིན་ད་ལྟོ་གོང་ལུ་བཤད་མི་གི་ཡོན་ཏན་འདི་ཚུ་ག་ར་ཚང་དགོ། མཚན་ཉིད་དང་མ་ལྡན་པ་ཅིན་ཨ་ནི་ཚུ་མི་འོང་། ད་དེ་བཟུམ་སྦེ་དེ་ལས་ང་བཅས་ར་ཡར་ལུ་ཅིག་ནང་ལས་བསླབ་གསུམ་རྒྱུད་ལྡན་ཉམས་མྱོང་བླ་མ་མཆོག་ཟེར་གསུངས་ཡོད། དེ་ལས་ང་བཅས་ར་ལྷག་པ་ཚུལ་ཁྲིམས་ཀྱི་བསླབ་པ་དང་ལྡན། ལྷག་པ་ཏིང་ངེ་འཛིན་གྱི་བསླབ་པ་དང་ལྡན། ལྷག་པ་ཤེས་རབ་ཀྱི་བསླབ་པ་དང་ལྡན། ཨ་ནི་གསུམ་དང་ལྡན་སོང་པ་ཅིན་ད་ལྟོ་གོང་ལུ་བཤད་མི་གི་མཚན་ཉིད་དེ་དང་ཅོག་ར་འཐད། དེ་གཉིས་ཁྱད་པར་ག་ནི་ཡང་མེད། ད་དེ་ཡང་ཚུར་མདོར་བསྡུས་ཏེ་གི་སྦེ་ཞུ་བ་ཅིན་ང་བཅས་རང་ལུ་ན་ཚ་གནམ་མེད་ས་མེད་སྡུག་དྲགས་ཅིག་ཡོད་པ་ཅིན་དེ་ཐོབ་ཆེ་བ་ཅིན་ཨིན་ཅི་མིན་ཅི་དྲུང་འཚོ་མཁས་པ་ཅིག་ལུ་བསྟེན་དགོ་པས་མེན་ན། དེ་ལས་ཏེ་དྲུང་འཚོ་མཁས་པ་ཅིག་ལུ་བསྟེན་ཞིན་ན་དྲུང་འཚོ་མཁས་པ་དེ་གིས་བརྟག་དཔྱད་འབད་ཞིན་ན་ཏེ་ཁོ་གིས་སྨན་བཅོས་དེ་ཚུ་རིམ་པ་བཞིན་དུ་འབད། ཏེ་སྨན་འདི་བྱིན། སྨན་འདི་ཟ་ཞིན་ན་ཏེ་ནད་འདི་ལས་གྲོལ་ཐབས་དེ་སྦེ་འགྲིག་དགོ་པས་མེན་ན། ད་ཨ་ནི་དང་ཅོག་ར་འཐད། ཨ་ནི་ང་བཅས་ར་ལུ་ཚེ་རབས་ལས་ཚེ་རབས་ཀྱི་བར་ན་ཀོ་ལུ་གོམས་པའི་གི་ལས་དང་ཉོན་མོངས་པ་ད་དེ་ལས་རགས་པ་དང་ཕྲ་བ་ཨ་ནི་བཟུམ་མའི་གི་བག་ཆགས་བསམ་གྱིས་མི་ཁྱབ་པ་ཅིག་ཡོད་མི་འདི་འཇམ་ཏོང་ཏོ་འབད་ཞིན་ན་ང་བཅས་ཀྱིས་ད་རེས་ཆོས་རྣམ་ཅོ་ཁར་གོཝ་ཅིག་གྲོལ་ཚུགསཔ་སྨོ། ཐོས་གྲོལ་ཟེར་བ་ཅིན་ང་བཅས་ར་ག་ནི་འབད་མི་དགོ་པར་རྣམ་ཅོ་ཁར་གོཝ་ཅིག་ཉམས་སུ་ག་ནི་མ་ལེན་པར་གྲོལ་ཚུགསཔ་བཟུམ་མའི་མནོ་བསམ་བཏང་མི་ལེ་ཤ་བཏང་། ད་ཁྱེད་ར་ཚུ་ཡང་ཨ་ནི་བཟུམ་ལེ་ཤ་འོང་། ད་ཨ་ནི་འབདཝ་ད་ཕྲང་ཕྲང་ར་དེ་སྦེ་འགྱོ་བཏུབ་པ་ལཱ་ཁག་ཡོད། ད་ཨ་ནི་ང་བཅས་ར་ཆ་ཁྱབ་ཀྱིས་ཏེ་གདམས་ངག་འདི་ཚུ་དེ་ལས་གདམས་ངག་འདི་ཚུ་བླ་མ་མཚན་ཉིད་དང་ལྡན་པ་འདི་གིས་སློབ་མ་སྣོད་ལྡན་མོས་གུས་དང་ལྡན་པ་ཅིག་ལུ་ཏེ་ཕར་གནང་སྟེ་གི་སྦེ་རིམ་པ་བཞིན་དུ་ཡར་ད་ཁྲིད་དགོ་པ་མ་གཏོགས་ཏེ་དེ་མ་ཡིན་པའི་གི་དེ་ལས་ཕར་རྣམ་ཅོ་ཁར་གོ་ཙམ་ཅིག་ཐོས་ཙམ་ཅིག་ད་གཟི་བརྗིད་ཀྱི་སྐྱེས་སུ་ཅིག་སྦེ་འབདཝ་བཟུམ་ཨ་ནི་བཟུམ་ཅིག་གིས་ཕན་ཐོགས་པ་འདི་ཏེ་གནམ་མེད་ས་མེད་ལཱ་ཁག་འོང་། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ད་བླ་མ་མཚན་ཉིད་དང་ལྡན་པ་ཟེར་མི་འདི་ད་ལྟོ་གོང་དུ་ཞུ་དོ་བཟུམ་སྦེ་ར་ང་བཅས་ར་གི་ནད་སྡུག་དྲགས་འདི་དྲག་ནི་གི་ཆེད་དུ་ལུ་དྲུང་འཚོ་མཁས་པ་འདི་ལུ་བསྟེན། དྲུང་འཚོ་མཁས་པ་འདི་གིས་སྨན་བཅོས་ཨ་ནི་འབད་དགོ་པས་ཟེར་མི་འདི་རང་གི་དཀའ་ཚེགས་ངལ་དུབ་ལུ་བརྟེན་རྒྱུ་ཆ་ལུ་མ་བལྟ་བར་འདི་འབད། ད་དྲུང་འཚོ་འདི་གིས་བྱིན་མི་གི་སྨན་འདི་དུས་ཚོད་ལུ་ཟ། བཅད་བཀབ་འདི་དོ་རུང་ནད་གཞི་འདི་བཅོ་ཁ་རྐྱབ་ཚར་རུང་དུས་ཚོད་དུས་ཚོད་ལུ་དེ་ལས་དོ་རུང་བཅད་བཀབ་འབད། དོ་རུང་སྨན་འདི་ཚུ་ཟ་སྦེ། ད་ཨ་ནི་སྦེ་དྲག་དགོ་པས། གཟུགས་ཀྱི་ན་ཚ་ཕུད་རྡོག་ཅིག་ལུ་ར་དེ་ལས་སེམས་ཀྱི་ན་ཚ་ཚེ་རབས་ལས་ཚེ་རབས་བསྐལ་པ་གྲངས་ཀྱིས་མ་ཆོད་པའི་བར་ན་ཁོ་ཨ་ནི་ན་ཚ་འདི་གིས་བཏབ་སྡོད་སྡོད་པའི་སེམས་ཀྱི་ན་ཚ་འདི་ད་རེས་ཆུང་ཀུ་ཅིག་འབདཝ་ཅིག། དེ་འབདཝ་ད་ ཆོས་འདི་ཚུ་ང་བཅས་ར་གིས་ཉན་ཏེ་གི་སྦེ་ཏེ་དེ་ལས་འབདཝ་ད་ལུ་ཏེ་ཕན་མ་ཐོགས། ད་ཡོདཔ་ཅིག་འབདན་ཕན་མ་ཐོགས་བཟུམ་སྦེ་འབད་ཕན་མ་ཐོགས་ཏེ་མེན། ཕན་འདི་ཐོགས། ཐོགསཔ་ད་ལུ་ཕན་ངོ་མ་ཐོགས་ཐབས་འདི་ང་བཅས་ར་གིས་དེ་ལས་དང་པ་ར་སེམས་ལུ་ཧ་གོ་དགོ། དེ་ལས་ལག་ལེན་ཚུལ་བཞིན་དུ་འཐབ་དགོ། ཨ་ནི་ཚུ་ང་བཅས་ར་གི་སེམས་ལུ་བཞག་སྟེ་གི་སྦེ་ཏེ་དེ་ལས་བླ་མ་མཚན་ཉིད་དང་ལྡན་པ་འདི་ཏེ་དེ་ལས་དྲུང་འཚོ་གནམ་མེད་ས་མེད་མཁས་དྲགས་བཟུམ། བླ་མ་མཚན་ཉིད་དང་ལྡན་པ་འདི་གིས་ཆོས་མཚན་ཉིད་དང་ལྡན་པ་ཅིག་གསུང་། བླ་མ་མཚན་ཉིད་དང་ལྡན་པ་འདི་གིས་ཆོས་མཚན་ཉིད་དང་མི་ལྡན་པ་ད་དེ་ལས་གསུང་ར་མི་གསུང་། ཨ་ནི་བླ་མ་མཚན་ཉིད་དང་ལྡན་པ་འདི་གིས་ཆོས་མཚན་ཉིད་དང་ལྡན་པ་ཅིག་གསུང་འོངམ་ད་ལུ་ཨ་ནི་གདུལ་བྱ་སློབ་མ་མཚན་ཉིད་དང་ལྡན་པ་སློབ་མའི་མཚན་ཉིད་ཡོད་དེ་ར་ང་བཅས་དད་བརྩོན་ཤེས་རབ་སྙིང་རྗེ་སློབ་མའོ། རྒྱུད་ལུ་འགྱུར་བ་མེད་པའི་གི་དད་པ། ད་ཆོས་ཉམས་སུ་ལེན་པའི་གི་བརྩོན་འགྲུས་ཉིན་མཚན་གོ་བདེ་སྟེ་གི་སྦེ་ཆོས་ཉམས་སུ་ལེན་ཚུགསཔ། དེ་ལས་ད་རྒྱུད་ལུ་དེ་ལས་སེམས་ཅན་ཡོངས་ལུ་བརྩེ་བའི་གི་དེ་ལས་སྙིང་རྗེ་འདི་ཚུ་ངམ་ངམ་ཤུགས་ཀྱིས་སྦེ་སྐྱེ་འོང་། ད་ཆོས་ཀྱི་དོན་དག་འདི་ཚུ་ང་བཅས་ར་གིས་དེ་ལས་སེམས་ཐབས་ཐོབ་གཟི་ཐོབ་ཐོབ་ཨ་ནི་སྦེ་མ་སྡོད་པར་ཞིན་ན་རིག་པ་གིས་གནམ་མེད་ས་མེད་དཔྱད་དེ་གི་སྦེ་ད་དེ་སྦེ་ཤོང་ཨ་ནི་ཚུ་གི་དོན་དག་འདི་ཚུ་དེ་ལས་བླ་མ་འདི་གིས་གསུང་མི་འདི་ཀྲིག་ཀྲི་སྦེ་ཧ་གོ་ཚུགས་པའི་དེ་བས་ལྷག་པའི་རང་གིས་དཔྱད་པ་བཏང་སྟེ་གི་སྦེ་ཧ་གོ་ཚུགས་པའི་གི་ཤེས་རབ་ཨ་ནི་བཟུམ་སྦེ་ཡོད་མི་འདི་ལུ་ཏེ་སློབ་མ་མཚན་ཉིད་དང་ལྡན་པ་ཟེར་སླབ་པས་དོ། ད་ཨ་ནི་འབད་ནི་འདི་གིས་དད་པ་ཡོད། བརྩོན་འགྲུས་ཡོད། ད་དེ་ལས་སྙིང་རྗེ་ཡོད། ཤེས་རབ་ཡོད་འབད་བ་ཅིན་ཏེ་ཆོས་ཀྱི་དོན་འདི་རྟོགས་མ་ཚུགསཔ་རྩ་ལས་མི་སྲིད། ཏེ་ཆོས་ཀྱི་དོན་ངོ་མ་འདི་ར་རང་གི་སེམས་སྐྱེ་བ་མེད་པ་རྟོགས་ནི་འདི་ཨིན་མས་པ། དེ་ལས་རང་གི་སེམས་སྐྱེ་བ་མེད་པ་རྟོགས་ནི་གི་ཆེད་དུ་ལུ་དེ་ལས་ང་བཅས་ད་ནཱ་ཆོ་ག་བཏང་དོ་བཟུམ་སྦེ་ཏེ་བཅའ་སྒྲིག་རྐྱབ། ད་དེ་ལས་གཏོརམ་བཞེངས། མཆོདཔ་སྒྲིག། ཚོགས་ཀྱི་ཅ་ལ་སྒྲིག། ཆོ་ག་ཚུ་བཞེས་སྒོ་འབད་དྲངས། རྒྱབ་དང་ཚོགས་འགོ་ཚུ་ཨ་ནི་བཟུམ་འབད་ར་མི་དགོ་པ་སྨོ་ཤིག། ལགས་འཇམ་ཏོང་ཏོ་སྦེ་རང་གི་སེམས་འདི་རང་གིས་བདག་འཛིན་འབད་ཞིན་ན་གཉེར་དུལ་འབད། དོན་དག་མཐར་ཐུག་ལུ་རང་གི་སེམས་འདི་མ་ཡེངས་པར་དེ་ལས་སྐྱོང་ནི་གི། ད་ཨ་ནི་འབདཝ་ད་ལུ་དད་པ་བརྩོན་འགྲུས་སྙིང་རྗེ་ཤེས་རབ་བཞི་པོ་འདི་ང་བཅས་ཀྱི་རྒྱུད་ལུ་ཡོད་པ་ཅིན་ང་བཅས་ལགས་འཇམ་ཏོང་ཏོ་གི་ཐོག་ལས་ཏེ་སངས་རྒྱས་ཀྱི་གོ་འཕང་ཐོབ་འགྱོ་ཚུགསཔ་ཨིན། ད་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཨ་ནི་ཚུ་རྒྱུ་མཚན་ལེགས་ཤོམ་སྦེ་ཧ་གོ། ང་གིས་ལོག་ཅི་ལོག་ཅི་ར་ཞུ་མི་འདི་ཨ་ནི་ངེའི་ཚོགས་པ་འདི་ཏི་རུ་བསྡུ་ཡར་སྦེ་མར་སྦེ་བྱིའུ་ཟེར་མི་འདི་མེན་ཟེར། དོ་རུང་ང་ཨ་ཙི་རེ་དགོཔ་ད་ཏི་རུ་རེ་བསྡུ་ཡར་ད་མར་ཡིབ་བྱིའུ་ང་མ་ཤེས་པའི་ལེ་ཤ་འབད་ཡི་ལོ་རྒྱུས་འདུག། ཏེ་འདི་ཚུ་ད་ཕན་ཐོགས་པ་ཅིན་ཨ་ཙི་རེ་འབད་རུང་ལེགས་ཤོམ་ཨིན་མས། ཕན་ཐོགས་ཆེན་མེད་པའི་གི་དེ་ལས་རུང་དབུགས་སྐམ་བཅུག་ཁྲག་ལུ་ལོང་བཅུག་བལ་ལུ་ཅིག་བར་ན་ཀོ་ལས་ཨ་ནི་ཏི་རུ་ལྟོ་ཟ་ཨ་ནི་བཟུམ་འབད་འབད་བ་ཅིན་ཁྱེད་ར་ཆ་ཁྱབ་ང་ལས་ཆོས་ཉན་ཞིན་ན་ཏེ་སྡིག་པ་ཧེང་སྐལ་བསགས་སྦེ་དེ་ལས་མར་ད་འགྱོ་ནི་གི་ལཱ་སྦེ་འགྱོ་འོང་། ད་ཨ་ནི་ཚུ་ཐུགས་རྗེ་ལེགས་ཤོམ་གནང་། བླ་མ་འདི་གིས་མ་འབད་ཟེར་མི་སློབ་མ་འདི་གིས་འབད་བ་ཅིན་ཏེ་འདི་དམ་ཚིག་ཉམས་ཆག་ཟེར་སླབ་ཨིན། དམ་ཉམས་ཟེར་སླབ་ཨིན། དམ་ཉམས་ཟེར་མི་ཅིག་མགུ་ལུ་རྭཝ་སྐྱེས་ཁ་ལུ་མཆེཝ་སྐྱེས་སྦེ་དེ་ལས་ཨ་ནི་སྦེ་རྩ་ལས་ར་མེད། ད་ཨ་ནི་མ་འབད་ཟེར་མི་འདི་ལུ་དོན་དག་ཅིག་ཡོད་དེ་གིས་སྦེ་སླབ་ཨིན། མ་འབད་ཟེར་མི་འདི་རྩ་འགེངས་འབད་བ་ཅིན་མར་ད་འགྱོ། ད་ཨ་ནི་འབད་ནི་འདི་གིས་ད་ང་བཅས་ར་ཆ་ཁྱབ་ཀྱིས་ད་སློབ་མ་ལུ་མཚན་ཉིད་ག་ཅི་དགོཔ་ཨིན་ན། བླ་མ་ལུ་མཚན་ཉིད་ག་ཅི་དགོཔ་ཨིན་ན། ཨ་ནི་གཅིག་ཁར་བསྡོམས་འགྱོཝ་ད་ལུ་ད་ལྟོ་ང་གོང་ལུ་ཞུ་དོ་བཟུམ་སྦེ་ཆོས་ངོ་མ་ཉམས་སུ་ལེན་ནི་འདི་ཁར་ལྷོདཔ་ད་ལུ་འཇམ་ཏོང་ཏོ་ཨིན། ཏེ་ཨ་ནི་ང་བཅས་འཇམ་ཏོང་ཏོ་འདི་འབད་ནི་ཅིག་ཡར་ག་ཅི་འབད་གེ་ལོ་མར་ག་ཅི་འབད་གེ་ལོ་ཕར་ག་ཅི་འབད་གེ་ལོ་ཟེར། ད་ཨ་ནི་བཟུམ་མའི་བྱིའུ་ཐབས་རང་མ་ཎི་བགྱང་ནི་བཛྲ་གུ་རུ་བགྱང་ནི་ཨ་མི་དེ་ཝ་བགྱང་ནི་ལ་སོགས་པ་ཁག་ཆེ་ཏོག་ཏོ་ཨ་ནི་བཟུམ་ཚུ་བཀོ་བཞག། ད་དེ་ལས་སྒོམ་རྐྱབ་ང་བཅས་ར་གི་སེམས་བདག་འཛིན་འབད་ནི་འདི་ཚུ་ཕར་བཀོ་བཞག། ཏེ་ཕྱི་མེད་པའི་གི་དེ་ལས་རོགས་དོགས་པ་ཟ་ཁོང་ཁྲོ་ཟ། ད་ཨ་ནི་བཟུམ་འབད་ནི་གི་ལཱ་དང་ལཱ་ཁག་ནི་ལེ་ཤ་ཅིག་འབད་ཚེ་འདི་ད་འབད་ཚེ་ཅིག་འདི་ལེགས་ཤོམ་ཨིནམ་སྦེ་མནོ་བསམ་བཏང་སྦེ་འབད་འགྱོ་བ་ཅིན་ཏེ་ཁྱེད་ར་ཚུ་ལུ་གྱོང་སྦོམ་ཕོག། ད་ཨ་ནི་འབདཝ་ད་ང་བཅས་སེམས་འདུལ་ནི་གི་ཆོས་མ་གཏོགས་ཅིག་བྱིའུ་འཚོལ་ནི་གི་ཆོས་རྩ་ལས་མེནམ་འདི་ཁྱེད་ར་ཚུ་གིས་ཧ་གོ་ར་ཧ་གོ་དགོ། ང་ཁྱེད་ཀྱི་ཆོས་ཀྱི་གྲོགས་ཅིག་ལེགས་ཤོམ་སྦེ་ཚོགས་བཅུག་ནི་གི་དོན་དག་ལུ་ང་ར་གིས་རྩ་འགེངས་ཏེ་ར་ཁྱེད་ལུ་ཁྱེད་ཀྱིས་འཐུང་ནི་འདི་ཇ་འཐུང་། བྲོ་བ་འདི་དེ་ལས་ཕར་ཏམ་ཁུ་དང་སྨྱོ་རྫས་ཀྱི་བྲོ་བ་བཟུམ་ཆང་གི་བྲོ་བ་བཟུམ་ཅིག་དགོ་པས་ཐུགས་བཞེད་གནང་སྦེ་འབད་བ་ཅིན་ཏེ་དེ་ལས་ང་དང་ཁྱེད་དེ་ལས་མནོ་བསམ་བཏང་ཐངས་དང་དེ་ལས་ཉམས་སུ་ལེན་ཐངས་སོ་སོ་སྦེ་འགྱོ་འོང་། ད་ཨ་ནི་འབད་བའི་སྒང་ལས་ཏེ་ང་གིས་ག་དེམ་ཅིག་ར་སླབ་ས་ཅིག་རུང་ཁྱེད་ཆ་ཁྱབ་ཀྱི་སེམས་ལུ་ཕན་མི་ཐོགས། ཏེ་ཁྱེད་ཆ་ཁྱབ་ཀྱི་སེམས་ལུ་ཕན་ཐོགས་དགོ་པ་ཅིན་ཚོགས་པ་དེ་ལས་ཐོན་ཐོན་འགྱོ་ནི་མི་འོང་། ཐོན་ཐོན་འགྱོ་ཚར་མ་ཚུགས་མི་ལེ་ཤ་ཐོན་ནི་འདུག། ཨ་ནི་ལོ་ཡུན་ཅིག་སྡོད་དེ་གི་སྦེ་ནཱ་ལས་ཕར་རིམ་པ་བཞིན་དུ་ད་ཆོས་བཤད་ཡོད་ཚད་ཅིག་ནཱ་ལུ་བཞག་མ་གཏོགས་ད་མི་གཏོགས་ང་ཞུ་ནི་མེད། ཏེ་ང་གིས་ནཱ་ལས་ཕར་ཞུ་མི་འདི་ཚུ་ཁྱེད་ང་ལས་ཆོས་ཅིག་ཉན་ཏེ་གི་སྦེ་ཕན་ཐོགས་དགོ་པ་ཅིན་རིམ་པ་བཞིན་དུ་སྦེ་དུས་ཡུན་ཅིག་འགྱོ་སྟེ་གི་སྦེ་སེམས་ལུ་ད་ཕར་ཤ་སིམ་སྟེ་གི་སྦེ་ཕན་ཐོགས་དགོ། ཏེ་དེ་མ་ཡིན་པའི་གི་དེ་ལས་ཡར་ལས་ཉན་མི་ལོ་མར་ལས་ཉན་མི་ལོ་ཡར་ག་ཅི་ཕན་ལོ་ཡར་མཆོདཔ་ཕུལ་ནི་གི་སླབ་ན་ལོ་བསང་བཏང་ནི་གི་སླབ་ན་ལོ་དཀར་མེ་ཕུལ་ནི་གི་སླབ་ན་ལོ་དེ་ཚུ་ནི་མ་ཤེསཔ་ག་ནི་མེད། དེ་ཚུ་ཏེ་དོན་ངོ་མ་ར་ཨ་ནི་སེམས་འདུལ་ཐབས་འདི་ཤེས་དགོ་པས། ང་བཅས་ར་ཆ་ཁྱབ་ཀྱིས་ཏེ་སེམས་འདི་ག་དེ་སྦེ་འདུལ། རང་གི་སེམས་འདི་ཕྱག་རྒྱ་ཆེན་པོ་ཨིན་ཟེར་མི་འདི་ག་དེ་སྦེ་ཨིན་ན། རྫོགས་པ་ཆེན་པོ་ཨིན་ཟེར་མི་འདི་ག་དེ་སྦེ་ཨིན་ན། དབུ་མ་ཆེན་པོ་ཨིན་ཟེར་མི་འདི་ག་དེ་སྦེ་ཨིན་ན། སེམས་སྐྱེ་བ་མེད་པ་ཨིན། སྟོང་པ་ཉིད་ཨིན། ད་སེམས་ཀྱི་གནས་ཚུལ་འདི་ཡེ་ནས་རྣམ་པར་དག་པ་ཨིན། སྤྲོས་པ་དང་བྲལ་བ་ཨིན། སྐྱེ་བ་མེད་པ་ཨིན། ཀ་དག་ཨིན། འདུས་མ་བྱས་ཨིན་ཟེར་མི་ཚུ་ཨ་ནི་ཚུ་ག་དེ་སྦེ་ཨིན་ན་འདི་ཧ་གོ་དགོ་པས། ང་བཅས་དོན་དུ་ངོ་མ་ར་དེ་ལས། ད་ཨ་ནི་མ་ཤེས་པའི་རང་གི་སེམས་འདི་གིས་མནོ་བསམ་ཆེ་ཆུང་འདི་སྐད་འདྲི་འདྲི་ས་བཏང་དུས། ད་དེ་ལས་ཆོས་ཅིག་སྒྲུབ་པའི་སེམས་ཤོར་རོགས་ཀྱི་གདོང་ཁ་ལས་ཕར་དེ་ལས་མ་འདྲ་འདྲཝ། ད་དེ་ལས་ཨིན་འདྲཝ་ལེ་ཤ་ཅིག་འབད་འགྱོ། རང་གི་སེམས་འདི་དུལ་མ་ཚུགས་པ་ཅིན་ཏེ་ཆོས་ཉམས་སུ་མ་ལེན་མི་གི་རྟགས་མཚན་ཨིན། དེ་ལས་ང་བཅས་ར་ཏེ་ཨིན་ནི་འདི་ཕར་ལོགམ་ལུ་ཕན་ཐོགས་པ་ཅིན་ཕར་ལོག་མི་གི་ཏེ་སྐྱིད་སྡུག་སེལ་དགོཔ་ལེ་ཤ་ཐོན་འོང་། ད་ཨ་ནི་ཚུ་ཡང་དེ་ལས་ཕར་གནས་ག་ནང་དེ་སྦེ་བལྟ་ཞིནམ་འབད་བ་ཅིན་ཏེ་ལེགས་ཤོམ་ཨིན། ད་ཨ་ནི་འབད་ནི་འདི་གིས་ད་དང་པ་ར་བླ་མ་མཚན་ཉིད་དང་ལྡན་པ་ཅིག་འཚོལ་ཟེརཝ་ད་ད་དེ་སྦེ་སླབ་ད་ང་མཚན་ཉིད་དང་ལྡན་པ་ཨིན་ཟེར་མི་ལྡན་ཟེར་བའི་ལོ་རྒྱུས་མི་དགོ། ང་ར་ཡང་ནཱ་ད་ལྟོ་བླམ་བསྟེན། ང་བླམ་བསྟེན་མི་དགོ་པའི་གི་དུས་ཚོད་ཅིག་ནང་ལྷོད་དེ་གི་སྦེ་ང་ར་བླམ་ཨིན་མི་གི་ལོ་རྒྱུས་མེད། དེ་འབདཝ་ད་ད་ཁྱེད་ཆ་ཁྱབ་ལུ་ཕན་བཏགས་མི་ཅིག་གིས་ཏེ་དེ་ལས་ཁས་བླངས་ཅིག་ང་གིས་འབད་འགྱོ་དོ་བཟུམ་སྦེ་ཨ་ནེམ་ཅིག་ནང་སྡོདཔ་ད་ལུ་ཅི་བཤད་ག་བཤད་ཀྱི་ཐོག་ལས་ཁྱེད་ལུ་ཕན་ཐོགས་པའི་གི་མནོ་བསམ་ཅིག་བཏང་སྟེ་ལཱ་འབད་ནི་མ་གཏོགས་ཅིག་ཏེ་དེ་ལས་ང་གིས་དེ་ཕར་བཤོལ་བཞག་ད་པ་ཅིན་དེ་བཀོ་བཞག་ད་པ་ཅིན་ཏེ་ཁྱེད་ཆ་ཁྱབ་ཀྱི་སེམས་ལུ་ཏེ་དེ་ལས་ཕན་སྦོམ་ཐོགས་མི་ཚུགས། ཁྱེད་ཀྱི་རེ་བ་མ་བསྐྱེད་པའི་གི་ཕན་ཐོགས་ཅིག་ང་གིས་སླབ་པའི་སྒང་ལས་ཏེ་བྱུང་ཚུགས་པའི་གི་རེ་བ་འདི་ཏེ་ང་ལུ་ཡོད་ར་ཡོད་པས། ད་ཨ་ནི་འབད་ནི་འདི་གིས་ད་དང་པ་ར་ང་བཅས་ར་ཆ་ཁྱབ་ཀྱིས་དུས་ནམ་ར་ཨིན་ས་ཅི་རུང་བླ་མ་འདི་གི་མཚན་ཉིད་འདི་ལེགས་ཤོམ་སྦེ་བརྟག་ཞིནམ་ལས་དེ་ལས་བརྟག་ཤེས་དགོ། ད་ལྟོ་གོང་ལུ་ཞུ་དོ་བཟུམ་སྦེ་ར་ད་དེ་ལས་ང་བཅས་ར་བླ་མ་འདི་བསླབ་གསུམ་གྱི་ཡོན་ཏན་དང་ལྡན་པ་ཅིག་དགོ་སྨ་རེ། འདུལ་བ་དང་ཡང་མཐུན་དགོ། ཨ་ནི་འབད་ནི་འདི་ལྷག་པ་ཚུལ་ཁྲིམས་ཀྱི་བསླབ་པ། དེ་བཟུམ་སྦེ་དེ་ལས་མདོ་སྡེ་དང་མཐུན་དགོ། ད་བསླབ་པ་ཏིང་ངེ་འཛིན་གྱི་བསླབ་པ། ད་དེ་བཟུམ་སྦེ་མངོན་པ་དང་མཐུན་དགོ། ད་མངོན་པའི་གི་བརྗོད་བྱ་དང་མཐུན་དགོ། ལྷག་པ་ཤེས་རབ་ཀྱི་བསླབ་པའི་གི་ཨ་ནི་ཡོན་ཏན་དང་ལྡན་པའམ། ཡང་ན་ད་ཅི་གོང་ལུ་ཞུ་དོ་བཟུམ་སྦེ་རྟོགས་པས་བདག་རྒྱུད་གྲོལ་བ། ཐུགས་རྗེས་གཞན་རྒྱུད་གྲོལ་བ། རྟེན་འབྲེལ་ཐབས་ལ་མཁས་པ། འབྲེལ་ཚད་དོན་དང་ལྡན་པ། ཨ་ནི་དང་ལྡན་ཡར་སོང་པ་ཅིན་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་འདི་ང་བཅས་ར་ཚུ་གིས་བླ་མ་འདི་གིས་ཐོབ། ང་བཅས་ར་ཚུ་གིས་ཐོབ་ཚུགས། ཐོབ་མ་ཚུགསཔ་རྩ་ལས་མེད། ད་ལྟོ་ལོ་ཅིག་ར་ཞུ་དོ་བཟུམ་སྦེ་ཁ་ཙ་ཉིནམ་ར་ཞུ་དོ་བཟུམ་སྦེ། དོན་དག་བཅུད་ངོ་མ་འདུག་ད་ལུ་ཏེ་རང་གི་སེམས་བདག་འཛིན་འབད་ནི་ཅིག་ཁར་ལྷོདཔ་མས་ག། རང་གི་སེམས་བདག་འཛིན་འབད་ཐངས་འདི་བླམ་འདི་གིས་སྟོན་བྱིན་ནི་མས་ག། ཏེ་སྟོན་གནང་ནི་ཨིན་མས་ག། དེ་ལས་ད་ཨ་ནི་ཁོ་གིས་སྟོན་གནང་མི་འདི་ང་བཅས་ཚུ་གིས་ལཱ་འབད་འགྱོ་བ་ཅིན་ད་ཨ་ནི་ད་ལྟོ་ཞུ་དོ་བཟུམ་སྦེ་ར་མཆོད་སྒྲིག་ཚོགས་ཕུལ་ཆོ་ག་ཕུལ་རྒྱབ་དང་ག་རི་ནང་ཆོ་ག་ཞུ་ཡར་བསྐྱལ་མར་བསྐྱལ་ཨ་ནི་བཟུམ་ག་ནི་འབད་མི་དགོ་པས། དེ་ལས་ང་བཅས་ཆོས་ངོ་མ་འདི་ར་ཨ་ནི་ད་ང་བཅས་ར་ཆ་ཁྱབ་ཀྱིས་བྱེད་མེད་པའི་གི་བྱེལཝ་འདི་འཐབ་སྡོད་པའི་ཤུལ་ལུ་ཨ་ནི་འབད་མ་ཚུགས་པ་ཅིན་ཏེ་ང་བཅས་ར་གིས་ཚ་ཁ་ཡང་མ་ཚུདཔ་བཟུམ་སྦེ་མནོ་བསམ་བཏང་མི་ལེ་ཤ་འདུག། ཏེ་ཚ་ཁ་མ་ཚུདཔ་ངོ་མ་འདི་སེམས་བདག་འཛིན་འབད་མ་ཚུགས་མི་འདི་ཨིན། སེམས་བདག་འཛིན་འབད་མ་ཚུགས་པ་ཅིན་ང་བཅས་ར་གིས་ཆོ་ག་བཏང་དགོ་རུང་དང་ཚོགས་སྦོམ་བསག་དགོ་རུང་བསག་སྨོན་ལམ་ཚོགས་དགོ་རུང་ཚོགས་གཞན་ག་དེམ་ཅིག་རྒྱ་ཆེན་འབད་དགོ་རུང་འབད་ཏེ་དོན་དག་བཅུད་མེད་པ་སྨོ་གོ་ཤིག། ད་ཨ་ནི་སེམས་འདི་བདག་འཛིན་འབད་ཚུགས་པའི་ང་བཅས་ཆོས་དང་འབྲེལ་གྱི་ལཱ་ད་འདྲ་མི་འདྲ་ག་ཅི་འབད་ས་ཅི་རུང་གནམ་མེད་ས་མེད་ཀྱི་ཚོགས་བསགས་སྒྲིབ་སྦྱང་སྦོམ་སྦེ་འབྱུང་། ད་ཨ་ནི་འབད་ནི་འདི་གིས་ད་དང་པ་ར་བླ་མ་འདི་གིས་རང་ལུ་ད་དེ་ལས་གདམས་ངག་འདི་ཚུ་མ་ནོར་བར་གདུལ་བྱའི་བློ་དང་འཚམས་པའི་གི་སྒོ་ལས་སྟོན་མཁས་མི། སྟོན་ནི་གི་ཐུགས་ཀྱི་བརྩེ་བ་ཡོད་མི། སྟོན་ནི་གི་ནུས་པ་ཡོད་མི་ཅིག་དགོཔ་གནམ་མེད་ས་མེད་ཀྱི་གལ་ཆེ་ཏོག་ཏོ་ཨིན་གོ། ང་བཅས་ཆ་ཁྱབ་ད་ལམ་རྩ་ལས་རྒྱུས་མེདཔ་ཅིག་གི་ས་གོ་ནང་ཕར་འགྱོ་ཡི་གི་གནས་སྐབས་ནང་ལུ། ལཱ་ཁག་ཅིག་གི་ས་གོ་ནང་ཕར་འགྱོ་ཡི་གི་གནས་སྐབས་ནང་ལུ། ཉེན་ཁ་ཅན་གྱི་ས་གོ་ཅིག་ནང་ལུ་ཕར་འགྱོ་ཡི་གི་གནས་སྐབས་ནང་ལུ། ཨ་ནི་གི་ལམ་སྟོན་འདི་རྒྱུས་ཡོད་སྒྲིང་སྒྲིང་སྟོབས་ཅན་ཨ་ནེམ་ཅིག་ཡོད་པ་ཅིན་ཏེ་ང་བཅས་ཆ་ཁྱབ་བློ་བདེ་པོ་སྦེ་འགྱོ་ནི་ཨིན། ད་ཨ་ནི་འབདཝ་ད་བླ་མ་མཚན་ཉིད་དང་ལྡན་པ་ཅིག་འཚོལ་ར་འཚོལ་དགོ། ད་ཨ་ནི་འཚོལ་ས་ཡི་ཤུལ་མ་ལུ་བླ་མ་འདི་ང་བཅས་ར་ཆ་ཁྱབ་ཀྱིས་བསྟེནམ་ད་ག་དེ་སྦེ་བསྟེན་དགོཔ་ཟེར་བ་ཅིན་མཉེས་པ་གསུམ་གྱི་སྒོ་ལས་བླ་མ་འདི་བསྟེན་ཞིནམ་ཏེ་ཨ་ནི་གི་གདམས་ངག་འདི་ང་བཅས་ར་ཚུ་གིས་ཐོབ་དགོ་པས། དེ་ལས་ང་བཅས་ར་ད་ཨ་ནི་འབདཝ་ད་ལུ་ད་འདི་ནང་གནམ་མེད་ས་མེད་ད་ད་རེས་ཞུ་ནི་མང་ཉུང་ཏེ་ད་རེས་ད་བླ་མ་མཚན་ཉིད་དང་ལྡན་པ་ཅིག་དགོཔ་འདི་ཁར་བཞག་ཞིནམ་ད་དེའི་ཤུལ་མ་ལུ་སློབ་མ་མཚན་ཉིད་དང་ལྡན་པ་ཅིག་གིས་བླ་མ་མཚན་ཉིད་དང་ལྡན་པ་ཅིག་ལུ་བསྟེན་ཞིནམ་ད་ང་བཅས་འཁོར་བའི་སྡུག་བསྔལ་ལས་གྲོལ་འགྱོ་དགོ་པས། ད་ཨ་ནི་སློབ་མའི་གི་མཚན་ཉིད་འདི་ག་དེམ་ཅིག་དགོཔ་ཨིན་ན། ཨ་ནི་སློབ་མའི་གི་མཚན་ཉིད་ཚང་མི་འདི་གིས་ཏེ་མཉེས་པ་གསུམ་གྱི་སྒོ་ལས་བླམ་བསྟེན་ཟེར་སླབ་པས། ཨ་ནི་མཉེས་པ་གསུམ་འདི་རབ་སྒྲུབ་པའི་ཞབས་ཏོག། འབྲིང་ལུས་ངག་གི་ཞབས་ཏོག། ཐ་མ་ཟང་ཟིང་གི་ཞབས་ཏོག་ཟེར་གསུངས་ཡོད་པ། ད་ཨ་ནི་འབད་ནི་རབ་སྒྲུབ་པའི་ཞབས་ཏོག་ཟེར་མི་འདི་ཆོས་ཚུལ་བཞིན་དུ་སྒྲུབ་མི་འདི་ཨིན། བྱིའུ་འཚོལ་མི་འདི་མེན། ཡར་རྒྱུག་རྐྱབ་མར་རྒྱུག་རྐྱབ། ཏེ་དེ་ལས་རོགས་རེ་ཏི་རུ་འདུག་སྟེ་བར་ན་ཀོ་ལས་ལྟོ་ཟ་ནི་གི་རྩིས་རྐྱབ། ཨ་ནི་བཟུམ་འབད་མི་ལེ་ཤ་ཐོན་ནི་ཡོད་སྨོ། ད་ཨ་ནི་བཟུམ་སྦེ་མེན་པར་ཞིནམ་ཆོས་ཉམས་སུ་ལེན་ཏེ་གི་སྦེ་རང་ཡང་ཉམས་སུ་ལེན་རོགས་ཡང་ཉམས་སུ་ལེན་བཅུག་མི་འདི་ཏེ་ང་བཅས་སྒྲུབ་པའི་ཞབས་ཏོག་ཨིན། ད་ཨ་ནི་བཟུམ་སྦེ་བསྟན་པ་དང་སེམས་ཅན་ལུ་ཕན་ཐོགས་པའི་གི་ལུས་ངག་གི་ཞབས་ཏོག་སྨོ། ད་དེ་བཟུམ་སྦེ་ཏེ་བསྟན་པ་དང་སེམས་ཅན་ལུ་ཕན་ཐོགས་པའི་གི་རྒྱུ་དང་ཨ་ནི་འདི་ཚུ་ཨ་ནི་ཚུ་མ་གཞི་ག་ར་ཞབས་ཏོག་འབད་དོ་པ། ད་ཨ་ནི་མཉེས་པ་གསུམ་གྱི་སྒོ་ལས་བླ་མ་བསྟེན་ཟེར་ཡོད་པས། ད་ར་ལག་པ་ལས་དེ་གིས་འཕྲོ་མཐུད་དེ་གི་སྦེ་ཞུ་དགོ་པས། ད་ད་རེས་ང་ཡང་ཨ་ཙི་ཙི་ནཱ་ཕར་ཚུར་ཏེ་བལ་ཡུལ་ལུ་ཕར་གནས་སྐོར་ཅིག་འགྱོ་ནི་འབད་སྦེ་ནཱ་ཐིམ་ཕུག་ལྷོད་དེ་གི་ལཱ་རེ་ཡོད་པས། ཏེ་འཕྲོ་མཐུད་ཚུགས་པར་ལཱ་ཁག་འདུག། གཞན་ཁ་ཙ་ཁ་ཉིནམ་ལས་ར་ཏེ་དེ་ལས་དྲོ་པ་རེ་རེ་བཞིན་དུ་ལུ་ཕུལ་དགོ་པས་མནོ་མནོ་བསམ་བཏང་ཡི། ཨིན་དེ་ར་འབད་ས་ཅིག་རུང་ད་ཨ་ནི་བཟུམ་གྱི་ཏེ་དེ་ལས་བྱེལཝ་རེ་ད་ཨ་ནི་སྦེ་འབད་བའི་སྒང་ལས་ཏེ་འབད་མ་ཚུགས་པར་ཨ་ནི་སྦེ་ལུས་ཡར་འོང་མས། ཏེ་ཨིན་རུང་དེ་ལས་ནཱ་ལས་ཕར་ང་ར་གིས་ག་འབད་ཚུགས་ཚུགས་ཏེ་ང་ལོག་ཅི་ར་ཞུ་དོ། ཁྱེད་ཆ་ཁྱབ་སེམས་ལུ་ཕན་ཐོགས་ནི་གི་དོན་དག་ལུ་ཨིན་ནོ། ཁྱེད་ཆ་ཁྱབ་ཀྱིས་དེ་ལས་བྱེལཝ་འཚོལ་ནི་གི་དོན་དག་ལུ་རྩ་ལས་ར་མེན། མི་ཚེ་ཡུན་ལུ་བསྐྱལ་ནི་གི་དོན་དག་ལུ་རྩ་ལས་མེན། རང་གི་ཐོབ་པར་དཀའ་བའི་གི་མི་ལུས་འདི་བར་དོ་བཏང་ནི་གི་དོན་དག་ལུ་རྩ་ལས་ར་མེན། རང་གི་ལག་པར་ཡོད་པའི་གི་ཡིད་བཞིན་གྱི་ནོར་བུ་འདི་གིས་རང་གི་དཀའ་ངལ་འདི་སེལ་ཞིནམ་ལས་རང་བདེ་ཏོག་ཏོ་སྦེ་སྡོད་ནི་གི་དོན་དག་ལུ་ཨིན། ད་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ད་ཆོས་འདི་རྣམ་ཅོ་ཁར་རྣ་ཐོས་ཉན་སེམས་ཁར་ལེགས་ཤོམ་སྦེ་བསྐྱལ་ད། ཏེ་དེ་མ་ཡིན་པའི་གོ་ཙམ་གོ་ཙམ་ཉན་དོ་ཉན་དོ་ཟེར་མི་ཅིག་གིས་རྩ་ལས་མི་བཏུབ་ཟེར་མི་ང་ལོག་ཅི་ར་ཞུ་དོ་སྨོ། ཨ་ནི་ཐུགས་ལུ་ལེགས་ཤོམ་སྦེ་བསྣམ་གནང་། བཀའ་དྲིན་ཆེ།